ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དུས་ཅི་གི་ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་2700་མ་ལངམ་ཅིག་གིས་ཞི་གཡོག་གི་ཆོས་རྒྱུགས་ངོ་མའི་དོན་ལུ་མཐར་འཁྱོལ་ཡོདཔ་ཨིན་མས། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་བརྒྱ་ཆ་65་མཐར་འཁྱོལ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་མཐར་འཁྱོལ་མི་དེ་བརྒྱ་ཆ་4་གིས་ཡར་སེང་སོང་ནུག། ཏེ་སྔོན་འགྲོའི་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རིས་གསལ་བསྒྲགས་འབད་ཡོདཔ་ཨིན། ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་4800་ལྷགཔ་ཅིག་གིས་ཐོ་བཀོད་འབད་ས་ལས་ཆོས་རྒྱུགས་བཀལ་མི་4100་མ་ལངམ་ཅིག་འོང་ནུག། ཏེ་ཆོས་རྒྱུགས་ནང་ལས་མཐར་འཁྱོལ་མི་གི་སྐུགས་ཚད་དེ་བརྒྱ་ཆ་50་ཐོབ་དགོཔ་ཨིནམ་ད་ཁོང་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་གིས་ཤེས་རིག་དང་དྲུང་འཚོ་དེ་ལས་མི་ངོམ་གྱི་སྦྱོང་བརྡར་འབད་མི་540་ལྷགཔ་ཅིག་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་ནང་ལཱ་གཡོག་གི་ས་སྟོང་1300་ལྷགཔ་ཅིག་ཡོད་མི་ནང་དོ་འགྲན་འབད་དགོ་ནི་ཨིན་མས། ལཱ་གཡོག་གི་ས་སྟོང་ཚུ་ཡང་མི་མང་བདག་སྐྱོང་དང་དངུལ་རྩིས་དེ་ལས་ཁྲིམས་འབྲེལ་ཞབས་ཏོག་ནང་ལུ་ས་སྟོང་123་དང་ཤེས་རིག་གཙུག་ལག་གཞི་རིམ་གོང་མའི་ནང་ས་སྟོང་280་དེ་ལས་ཤེས་རིག་གཙུག་ལག་གཞི་རིམ་ནང་ས་སྟོང་410་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རུང་འཕྲུལ་རིག་ཞབས་ཏོག་ནང་གཡོག་གི་ས་སྟོང་493་ཡོད་རུང་ས་སྟོང་གི་གྱངས་ཁ་དེ་ཡར་མར་འགྱོ་འོང་ཟེར་བཤད་ཅི། དེ་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་དོན་ལས་ཡིག་ཆ་བཏང་ནི་གི་ལཱ་ཚུ་ཐིམ་ཕུག་ལུ་སྤྱི་ཟླ་འདི་གི་སྤྱི་ཚེས་26་ལས་འགོ་བཙུགས་ནི་ཨིན་མས། དེ་སྒང་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་ཁོང་རའི་ཡིག་ཆ་ངོ་མ་ཚུ་འབག་སྟེ་འོང་དགོཔ་ཨིན་མས། ཏེ་ཞི་གཡོག་ཆོས་རྒྱུགས་ངོ་མ་དེ་ཡང་སྤྱི་ཟླ་10པའི་སྤྱི་ཚེས་3་ལས་5་ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ཆུའི་ཀ་ར་རྐྱབ་སྟེ་སྦེ་འཕྲོ་མཐུད་འོང་ཟེར་ཨིན་མས། ཏེ་གནད་དོན་དེ་ཡང་ཁ་ཙ་གློག་མེའི་ལས་འགུལ་དང་འབྲེལ་བའི་མི་མང་བུ་ལོན་གྱི་སྐོར་ལས་འབྲུག་རྒྱང་བསྒྲགས་ནང་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་བློན་པོ་གིས་གསུངས་ཡོདཔ་ཨིན། ཏེ་ད་ལྟོ་ཚུན་ཚོད་གློག་མེ་ལས་འགུལ་འདི་གི་དོན་ལུ་ཆུའི་ཀ་ར་རྐྱབ་ནི་ཨིན་ན་དང་ཡང་ཅིན་ཆུ་བྱ་རྐྱབ་ནི་གི་ཐད་ཁར་ལུ་རྩོད་བསྡུར་དང་ལོ་རྒྱུས་ལེ་ཤ་ར་ཐོན་ཏེ་སྦེ་ཡུན་རིངམོ་སོང་ཡོདཔ་ཨིན། གློག་ཤུགས་མེ་ག་ཝཊ་1200་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཡང་སྤྱི་ལོ་2008་སྤྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2016་ལུ་རྐྱབ་ཚར་དགོཔ་སྦེ་ཨིན་མས། ཏེ་ལས་འགུལ་གྱི་འགོ་དཔོན་དང་འཁྲིལཝ་ད་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཆུའི་ཀ་ར་རྐྱབ་ནི་གི་ལཱ་དེ་སྤྱི་ལོ་2019་ལས་མཚམས་འཇོག་འབད་ཡི་ཟེར་བཤད་ཅི། ཨིན་རུང་ལས་འགུལ་དེ་དང་འབྲེལ་བའི་གཞན་མི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ད་ལས་ཕར་ལས་འགུལ་གྱི་ལཱ་ཚུ་ཆུའི་ཀ་ར་རྐྱབ་སྟེ་འཕྲོ་མཐུད་ནི་སྦེ་ཐག་བཅད་དེ་ཡོད་ཟེར་ཨིན་མས། ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་ནང་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་འདི་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ། དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་བཏུབ་པས། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། ད་རུང་བློན་པོ་གིས་འབད་བ་ཅིན་འབྲུག་གཞུང་དང་རྒྱ་གར་གཞུང་གིས་ཆུའི་ཀ་ར་གི་ཨེ་ཁ་ཐུག་ལུ་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཡོད་མི་འདི་བརྟན་ཏོག་ཏོ་བཟོ་ནི་གི་ལཱ་ཚུ་འབད་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན་མས། ད་རེས་ལས་འགུལ་གྱི་ས་གོ་ནང་སྟབས་མ་བདེཝ་སྦོམ་ཤོས་དེ་ར་ཆུའི་ཀ་ར་གི་ཨེ་ཕྱོགས་ལུ་ས་རུད་ཆདཔ་ཆད་ས་ཡོད་མི་དེ་ཨིན་མས། ད་ནཱ་ཨེ་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་འདི་ཞིབ་འཚོལ་འབད་ད་འདི་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། དེ་དང་གཅིག་ཁར་ཆུའི་ཀ་ར་གི་ཆ་ཤས་གཙོ་བོ་ཚུ་ཨིན་མི་ས་འོག་གི་ལམ་བསལ་ནི་དང་གཞན་མི་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཆུའི་ཀ་ར་འདི་རྐྱབ་ཚར་ཚར་ལུ་ཉུང་ཤོས་ར་ལོ་བཞི་དེ་ཅིག་འགོར་འོང་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ལས་འགུལ་འདི་གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་100ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྲ་ཛིལ་གྱི་རྒྱལ་ས་བྲ་སི་ལི་ཡ་ལུ་སྦེ་ཚོགས་མི་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ནང་ཧེ་མའི་ཤེས་རིག་བློན་པོ་ཁྲ་ཀུར་སིང་པའུ་ཌེལ་ལུ་བྲ་ཛིལ་གྱི་རྒྱལ་དར་འདི་བྱིན་ནུག། ཏེ་རྒྱལ་དར་དེ་ཡང་བློན་པོ་བགྲེསཔ་གིས་ཞལ་འཛོམས་འགོ་བཙུགས་པའི་སྐབས་གསལ་བཤད་ཅིག་བཏང་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཁོ་གིས་སླབ་མི་ནང་བྲ་ཛིལ་གྱི་མི་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་གཞི་རྩ་འདི་ལུ་གཞི་རྩ་འདི་ལས་སེམས་ཤུགས་ཐོབ་སྟེ་ཡོདཔ་ལས་ཁོང་རའི་གོང་འཕེལ་གྱི་ལྟ་བ་ཚུ་ཡང་དེ་དང་འཁྲིལ་ཏེ་སྦེ་བརྩམ་ནི་གི་དམིགས་ཡུལ་བསྐྱེདཔ་མས་ཟེར་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བློན་པོ་བགྲེསཔ་དང་གཅིག་ཁར་འབྲེལ་བ་འཐབ་སྟེ་སྦེ་བྲ་ཛིལ་གྱི་རྒྱལ་དར་འདི་གནད་དོན་ག་ཅི་ལས་བརྟེན་ཏེ་ཐོབ་ཡོདཔ་ཨིན་ན་དང་རྒྱལ་ཁབ་དེ་གི་གོང་འཕེལ་གྱི་ལྟ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་ལུ་འབྲེལ་བ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ལགས། ཏེ་ད་དྲི་བ་དང་པ་འདི་ལགས། སྤྱི་ཟླ་འདི་གི་སྤྱི་ཚེས་13ལུ་འབད་བ་ཅིན་ནཱ་བྲ་ཛིལ་ལུ་སྦེ་ཏེ་དགའ་སྐྱིད་ཀྱི་ཞལ་འཛོམས་ཅིག་འགོ་བཙུགས་ནུག་པ་ལགས། ཏེ་དེ་གི་སྐབས་ལུ་ཏེ་ནཱ་ལུ་བྲ་ཛིལ་གྱི་རྒྱལ་དར་ཅིག་ཕུལ་ནུག་ལགས། ཏེ་རྒྱལ་དར་འདི་ག་ཅི་སྦེ་ཕུལ་ཕུལཝ་ཨིན་ན་སྨོ་ལགས། ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་ད་རིས་ཕར་བྲ་ཛིལ་གྱི་རྒྱལ་ས་ལྟེ་བ་བྲ་ཛི་ལི་ཡ་ལུ་ང་ལུ་ཕར་འབོ་སྟེ་སྦེ་ཁོང་གི་ཞལ་འཛོམས་གནམ་མེད་ས་མེད་དམིགས་བསལ་གྱི་ཅིག་ཚོགས་འདི་གིས་ང་བཅས་རྒྱལ་ཁབ་ཀྱི་གནམ་མེད་ས་མེད་བྱིན་རླབས་ཅན་གྱི་གནད་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་གནང་གནངམ་གི་བྱིན་རླབས་ཀྱི་ཨ་ནི་འདི་གཏེར་བཟུམ་སྦེ་ར་ཨིན་མས་པ་ལགས། ཨ་ནི་སྐོར་ལས་ཨ་ཙི་ང་བཅས་ཀྱིས་ཕར་ཁོང་གི་སྐུ་མདུན་ལུ་བཞུགས་མི་ཚུགས་ག་ཟེར་མནོ་བསམ་བཏང་སྟེ་སྦེ་འབོཝ་ཨིན་ལགས། ཏེ་ཁོང་གིས་ཐུགས་བཞེད་སྦོམ་བཞེས་ཏེ་སྦེ་རྒྱལ་ཁབ་འདི་རྒྱལ་ཁབ་ཀྱི་རྒྱལ་དར་འདི་གནངམ་ད་ང་ར་འབད་རུང་གནམ་མེད་ས་མེད་སེམས་དགའཝ་མ་ཚད་ང་བཅས་རྒྱལ་ཁབ་ལུ་གུས་ཞབས་འབད་བའི་གི་ངོ་རྟགས་ཅིག་ཨིན་ཟེར་ང་གི་སེམས་ཁ་ལུ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་སྦེ་ལགས། ང་བཅས་མི་དབང་མངའ་བདག་འབྲུག་རྒྱལ་བཞི་པ་ལུང་བསྟན་གྱི་རྒྱལཔོ་གིས་གནང་མི་བྱིན་རླབས་འདི་ཁོང་གིས་ར་འབད་རུང་གནམ་མེད་ས་མེད་ཧ་གོ། འདི་གི་ངོས་འཛིན་དང་གུས་ཞབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ཏེ་ང་ལུ་རྐྱངམ་ཅིག་གནང་གནངམ་མེན་པར་འབད་ཞིནམ་ལས་ང་བཅས་རྒྱལ་ཁབ་ལུ་གནང་གནངམ་ཨིན་ཟེར་ང་གི་སེམས་ཁ་ལུ་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་མི་འདི་ཏེ་ད་དགའ་ཚོར་གྱི་ངོ་རྟགས་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་ཞིནམ་ལས་སྨོ་ལགས། ཏེ་འབྲུག་དང་བྲ་ཛིལ་གྱི་བར་ན་ཡང་མཐུན་ལམ་ལུ་ལྷན་ཐབས་ག་དེ་སྦེ་ར་འབྱུང་འོང་ག་སྨོ་ལགས། ཨ་ནི་འདི་གནམ་མེད་ས་མེད་ང་བཅས་རྒྱལ་ཁབ་གཉིས་ལུ་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་ལུ་འཛམ་བུ་གླིང་ལུ་ཞི་བདེ་ག་དེ་སྦེ་ཡར་རྒྱས་བཏང་ཚུགས་ག། བྲ་ཛིལ་ལུ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་ཆུང་ཀུ་འདི་ནང་འབད་དེ་འབད་རུང་ལགས། ང་བཅས་ཀྱི་དམིགས་ཡུལ་གཙོ་བོ་གཙོ་བོ་ར་འཛམ་བུ་གླིང་ནང་མི་སེར་གྱི་བར་ན་མཐུན་ལམ་ག་དེ་སྦེ་བཟོ་ཚུགས་ག། ཞི་བདེ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག། ཏེ་ང་བཅས་ཀྱིས་ད་ལྟོ་གནམ་མེད་ས་མེད་རང་བཞིན་གནས་སྟངས་ཀྱི་སྐོར་ལས་གནམ་མེད་ས་མེད་གསུང་གྲོས་ཐོན་མི་ག་ཨིན། ཏེ་བྲ་ཟིལ་གྱིས་འབད་དེ་འབད་རུང་རང་བཞིན་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད་ནི་འདུག་ལགས། བྲ་ཟིལ་ཟེར་རུང་འདྲ་འབྲུག་རྒྱལ་ཁབ་འབད་དེ་འབད་རུང་འདྲ་ང་བཅས་ཀྱི་དམིགས་ཡུལ་འདི་གཅིག་ར་ཨིན་ལགས། གཙོ་བོ་གཙོ་བོ་ར་ང་བཅས་ཀྱི་ལུང་བསྟན་གྱི་རྒྱལཔོ་འབྲུག་རྒྱལ་བཞི་པ་མཆོག་གིས་བཀའ་གནང་མི་གནམ་མེད་ས་མེད་བྱིན་རླབས་ཅན་གྱི་གནས་བརྟན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་ཤེས་ནི་དང་ལྷབ་ནི་གི་ཁོང་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་གི་སྐོར་ལས་ཁོང་གིས་གཟིགས་འཛོམས་འདི་ཚུ་ཚོགས་ཏེ་མི་འདི་ཚུ་ཕར་ཚོགས་ད་མི་གཟིགས་ཚུལ་འབད་མི་ཡང་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་འབྲུག་རྒྱལ་ཁབ་དང་བྲ་ཟིལ་གྱི་བར་ན་མཐུན་ལམ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག་ཟེར་ཁོང་གིས་ར་འབད་དེ་འབད་རུང་གནམ་མེད་ས་མེད་ཨ་ནི་རེ་བ་དང་སྤྲོ་བ་ཡོད་ལགས། ཏེ་ད་ལས་ཕར་ལྟཝ་ད་ང་བཅས་ཀྱི་འབྲུག་རྒྱལ་ཁབ་དང་བྲ་ཟིལ་རྒྱལ་ཁབ་ཀྱི་ནི་བར་ན་འདི་མཐུན་ལམ་ལེགས་ཤོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་དྲི་བ་མཇུག་ར་ལགས། ཏེ་ང་བཅས་འབྲུག་ལུ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་འཐབ་དོ་བཟུམ་སྦེ་ལགས། གཞན་མི་རྒྱལ་ཁབ་བྲ་ཟིལ་ཚུ་ནང་ལུ་ད་གོང་འཕེལ་གྱི་ལཱ་འདི་ཚུ་ནང་ག་དེ་སྦེ་ར་ལག་ལེན་འཐབ་བཏུབ་ག་སྨོ་ལགས། མཇུག་མཐའ་མཇུག་མཐའ་མཇུག་ལུ་ལགས། རྒྱལ་ཁབ་ཆུང་ཀུ་འབད་རུང་འདྲ་རྒྱལ་ཁབ་སྦོམ་འབད་རུང་འདྲ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འབད་དེ་འབད་རུང་ཡར་རྒྱས་མ་འགྱོ་བའི་རྒྱལ་ཁབ་འབད་དེ་འབད་རུང་ཕར་གྱི་མི་སེར་འདི་ཚུ་ག་ར་ལུ་འབད་དེ་འབད་རུང་ལགས། ཏེ་དགའ་བའི་གི་ཚོར་སྣང་དགའ་བའི་གི་གནས་སྟངས་ནང་སྡོད་ནི་གི་རེ་བ་དང་སྨོན་ལམ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ཕར་བྲ་ཟིལ་ནང་འབད་དེ་འབད་རུང་ཁོང་གིས་གནམ་མེད་ས་མེད་ད་ལྟོ་འབྲུག་རྒྱལ་ཁབ་ཀྱི་དཔེ་ལྟ་སྟེ་སྦེ་ཁོང་གི་རྒྱལ་ཁབ་ནང་འབད་དེ་འབད་རུང་ཁོང་གི་མི་ཚེ་འདི་ནང་འབད་དེ་འབད་རུང་ཕར་ཡར་རྒྱས་ཀྱི་ལཱ་འདི་ཚུ་ནང་ཕར་ལཱ་འབད་ནི་གི་དོན་ལུ་མི་སེར་འདི་ཚུ་ལུ་ག་དེ་སྦེ་དགའ་བ་དང་སྤྲོ་བ་གི་ཐོག་ལས་སྦེ་ཡར་རྒྱས་བཏང་ཚུགས་ག་ཟེར། ཕར་གྱི་སྲིད་བྱུས་འདི་ཚུ་ནང་འབད་དེ་འབད་རུང་དགའ་བའི་གི་ལམ་ལུགས་འདི་ཚུ་ག་དེ་སྦེ་བཙུགས་ཚུགས་ག་ཟེར། ཏེ་གཟིགས་ཚུལ་པ་འདི་ཚུ་གིས་ར་འབད་དེ་འབད་རུང་གནམ་མེད་ས་མེད་ད་ལྟོ་ལྟ་བའི་སྒང་ཨིན་ལགས། ལྷབ་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ལུང་བསྟན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་གནང་མི་གི་བྱིན་རླབས་འདི་ང་བཅས་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཅིན་ལེགས་ཤོམ་སྦེ་ལཱ་བཀོལ་བཏུབ་པ་ཅིན་འཛམ་གླིང་ག་ཏེ་གི་མི་འདི་ཚུ་གིས་ར་འབད་དེ་འབད་རུང་དཔེ་ལྟ་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ང་བཅས་འབྲུག་རྒྱལ་ཁབ་ཀྱི་ནང་ན་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཕྱག་ལཱ་འདི་ཚུ་འདི་ལེགས་ཤོམ་སྦེ་བལྟ་ས་བཀོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མའི་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་023226000དང་ཡང་ཅིན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་023226000དང་ཡང་ཅིན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་རྟགས་ཡོད་པའི་ཁར་ང་ར་ཡང་ལཱ་གཡོག་རྐྱབ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་རྐྱབ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ཀྱི་ངོ་རྟགས་འདི་དང་པ་ར་ ཏེ་རྒྱལ་ཡོངས་ངོ་རྟགས་འདི་ཨིན་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་འབྲི་མི་འདི་རྫོང་ཁ་གི་ཐོག་ལུ་འབྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་འབྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་འབྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་འབྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིན་པ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོ་པ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོད་པ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོ་པ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་ གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཏེ་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་ཏེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་ཅན་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་ འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་སྐྱོན་བྲལ་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་བ་ཅིན་ལགས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ ཏེ་སྡིག་ཆེན་ཚུ་ག་ར་ཁོ་ར་བསྲུང་ནུག། སྡིག་ཆེན་བསྲུང་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་སྦེ་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྫོང་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་འདི་ཅིག་མིན་འདུག། 65 64 65ལས་ 65 66དང་ཨ་ནི་མར་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔལ་ལུ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་དྲིན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲོང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཞལ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནས་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་སྒྲིག་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་འཁོད་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ནི་མས། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས་བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནས་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་ཤེས་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཤེས་པ་གིས་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཤེས་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་འདོན་སྦྱོར་འབད་དེ་ཡོདཔ་ཨིན། ནང་དོན་ཚུ་ལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་ལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། རྒྱལ་སའི་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོག་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ལྟ་སྟེ་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོག་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། བཀྲ་ཤིས་ཨི་ལེག་ཊོ་ནིཀས་ཀྱིས་གེ་ལེག་སི་ཛི་ཕོལཌ་6་དང་གེ་ལེག་སི་ཛི་ཕི་ལིབ་6་གསར་བཏོན་འབདཝ་བཞིན་དུ་ད་ལས་ཕར་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཚུ་གོང་ཚད་མར་ཕབ་ཀྱི་ཐོག་ལས་བཞེས་ཚུགས་ཟེར་ཨིན་མས། གོང་ཚད་མར་ཕབ་ཀྱི་ཞབས་ཏོག་ཚུ་ཡང་བཀྲ་ཤིས་ཨི་ལེག་ཊོ་ནིཀས་དང་བཀྲ་ཤིས་བརྒྱུད་འཕྲིན་ཚད་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་བཀྲ་ཤིས་ཨི་ལེག་ཊོ་ནིཀས་ཀྱི་ཚོང་འབྲེལ་པ་ཚུ་ལས་ཐོབ་ཚུགས་ཟེར་ཨིན་མས། ཁྱོད་ཀྱིས་གེ་ལེག་སི་ཛི་ཕོལཌ་6་ལུ་གོང་ཚད་ངོ་མ་118,900་ཨིན་རུང་དངུལ་ཀྲམ་7000་མར་ཕབ་འབདཝ་ད་དངུལ་ཀྲམ་121,900་སྦེ་ཐོབ་ཚུགས་ནི་ཨིན་མས། དེ་དང་འདྲཝ་སྦེ་གེ་ལེག་སི་ཛི་ཕི་ལིབ་6་ལུ་གོང་ཚད་དངུལ་ཀྲམ་855,000་ཨིན་རུང་དངུལ་ཀྲམ་3000་མར་ཕབ་འབདཝ་ད་དངུལ་ཀྲམ་822,000་སྦེ་ཐོབ་ཟེར་ཨིན་མས། ཞབས་ཏོག་འདི་ཡང་སྤྱི་ཟླ་བརྒྱད་པའི་སྤྱི་ཚེས་16་ལས་སྤྱི་ཚེས་31་ཚུན་རྐྱངམ་ཅིག་ཨིན་ཟེར་ཨིན་མས། ཁྱོད་ར་གསརཔ་ཐོན་ཡོད་མི་སེམ་སུང་འཕྲུལ་ཆས་དང་གཅིག་ཁར་ཨེ་ཨའི་ཕི་ཅར་ཚུ་ཡོད་མི་འགྲུལ་འཕྲིན་ལག་ལེན་འཐབ་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀས་ཀྱི་མི་སྡེ་བརྡ་བརྒྱུད་ནང་ལུ་དང་ཡང་ན་7781290000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ཆུའི་ཀ་ར་རྐྱབ་སྟེ་སྦེ་ལཱ་ཚུ་འཕྲོ་མཐུད་འོང་ཟེར་ཨིན་མས། སྐྱེས་ལོ་21་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་གྱིས་མཱལ་ཌིབས་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་གཟའ་དྲུག་པ་བཀྲ་ཤིས་ཆོས་རྫོང་ནང་སྦེ་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ཏེ་ལེ་སོ་ཊོ་གི་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་སྲསམོ་གཉིས་ཡང་བྱོན་ཡོདཔ་ཨིན་མས། ལེ་སོ་ཊོ་གི་མི་དབང་སྐུ་འཁོར་ཚུ་རང་ལུགས་ཀྱི་ཆིབས་གྲལ་བཅར་ཏེ་བཀྲ་ཤིས་ཆོས་རྫོང་ནང་གདན་འདྲེན་ཞུ་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བྱོན་བསུ་ཕུལ་ནུག། ཏེ་ཕེབས་བསུ་གི་རྟེན་འབྲེལ་དེ་ཁར་རྒྱལ་གཞུང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་རྒྱལ་པོའི་བསྟན་སྲུང་དམག་སྡེ་དང་བདེ་སྲུངཔ་ཚུ་གིས་དྲག་པོའི་བསྟོད་ཚིག་ཞུ་ཡོདཔ་ཨིན། ལེ་སོ་ཊོ་གི་མི་དབང་རྒྱལཔོ་མཆོག་མི་དབང་མངའ་ཞབས་མཆོག་གིས་མགྲོན་བརྡ་ཕུལ་བཞིན་དུ་ཉིནམ་བརྒྱད་ཀྱི་གཞུང་དོན་གཟིགས་སྐོར་ནང་བྱོན་མི་དང་འབྲེལ་ཁ་ཙ་འབྲུག་ལུ་ཕེབས་གནང་ཡོདཔ་ཨིན། ཏེ་ལེ་སོ་ཊོ་གི་རྒྱལ་ཁབ་འདི་ལྷོ་ཕྱོགས་ཨ་ཕི་རི་ཀ་ལུ་ཡོད་པའི་སྐོབས་སུ་ཅན་གྱི་རྒྱལ་ཁབ་ཅིག་ཨིནམ་ད་རྒྱལ་ཁབ་འདི་ཡང་རང་ལུགས་ལམ་སྲོལ་དང་རང་བཞིན་གནས་སྟངས་འབོད་དྲགས་སྦེ་ཡོད་མི་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དུས་ཅི་གི་ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་2700་མ་ལངམ་ཅིག་གིས་ཞི་གཡོག་གི་ཆོས་རྒྱུགས་ངོ་མའི་དོན་ལུ་མཐར་འཁྱོལ་ཡོདཔ་ཨིན་མས། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་65%་མཐར་འཁྱོལ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་མཐར་འཁྱོལ་མི་དེ་4%་གྱིས་ཡར་སེང་སོང་ནུག། ཏེ་སྔོན་འགྲོའི་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རིས་གསལ་བསྒྲགས་འབད་ཡོདཔ་ཨིན། ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་4800་ལྷགཔ་ཅིག་གིས་ཐོ་བཀོད་འབད་ས་ལས་ཆོས་རྒྱུགས་བཀལ་མི་4100་མ་ལངམ་ཅིག་འོང་ནུག། ཏེ་ཆོས་རྒྱུགས་ནང་ལས་མཐར་འཁྱོལ་མི་གི་སྐུགས་ཚད་དེ་50%་ཐོབ་དགོཔ་ཨིནམ་ད་ཁོང་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་གིས་ཤེས་རིག་དང་དྲུང་འཚོ་དེ་ལས་སྨན་ཡོན་གྱི་སྦྱོང་བརྡར་འབད་མི་540་ལྷགཔ་ཅིག་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་ནང་ལཱ་གཡོག་གི་ས་སྟོང་1300་ལྷགཔ་ཅིག་ཡོད་མི་ནང་དོ་འགྲན་འབད་དགོ་ནི་ཨིན་མས། ལཱ་གཡོག་གི་ས་སྟོང་ཚུ་ཡང་མི་མང་བདག་སྐྱོང་དང་དངུལ་རྩིས་དེ་ལས་ཁྲིམས་འབྲེལ་ཞབས་ཏོག་ནང་ལུ་ས་སྟོང་123་དང་ཤེས་རིག་གཙུག་ལག་གཞི་རིམ་གོང་མའི་ནང་ས་སྟོང་280་དེ་ལས་ཤེས་རིག་གཙུག་ལག་གཞི་རིམ་ནང་ས་སྟོང་410་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རུང་འཕྲུལ་རིག་ཞབས་ཏོག་ནང་གཡོག་གི་ས་སྟོང་493་ཡོད་རུང་ས་སྟོང་གི་གྱངས་ཁ་དེ་ཡར་མར་འགྱོ་འོང་ཟེར་བཤད་ཅི། དེ་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་དོན་ལས་ཡིག་ཆ་བཏང་ནི་གི་ལཱ་ཚུ་ཐིམ་ཕུག་ལུ་སྤྱི་ཟླ་འདི་གི་སྤྱི་ཚེས་26་ལས་འགོ་བཙུགས་ནི་ཨིན་མས། དེ་སྒང་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་ཁོང་རའི་ཡིག་ཆ་ངོ་མ་ཚུ་འབག་སྟེ་འོང་དགོཔ་ཨིན་མས། ཏེ་ཞི་གཡོག་ཆོས་རྒྱུགས་ངོ་མ་དེ་ཡང་སྤྱི་ཟླ་10་པའི་སྤྱི་ཚེས་3་ལས་5་ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་ཚུ་གིས་གཞུང་ལམ་བདའ་སྟེ་ལམ་བསུབས་ཏེ་ཡོད་མི་གི་བརྡ་དོན་འདི་ཚུ་དུས་ཚོད་ཁར་ཐོབ་ཚུགས་ནི་གི་དོན་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་Bhutan Road Watch System ཟེར་མི་འགྲུལ་འཕྲིན་གྱི་རིམ་ལུགས་ཅིག་ད་རིས་སྒོ་འབྱེད་འབད་ནུག། ཏེ་ད་རུང་རིམ་ལུགས་དེ་ནང་ལས་མི་ཚུ་གིས་ལམ་གྱི་གནས་སྟངས་ཀྱི་སྐོར་ལས་ལས་ཁུངས་ལུ་སྙན་ཞུ་ཡང་འབད་ཚུགས་ནི་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་རིམ་ལུགས་དེ་ལས་བརྟེན་ཏེ་སྦེ་ལམ་གྱི་གནས་སྟངས་ཀྱི་སྙན་ཞུ་ཚུ་བསྡུ་བཞག་ཚུགས་ཟེར་ཨིན་མས། རིམ་ལུགས་དེ་ལུ་མི་ཚུ་གིས་འབད་རུང་ཁོང་ཆ་ཁྱབ་ལམ་ཉེན་ཁ་ཡོད་ས་དང་སྟབས་མ་བདེ་བའི་ས་གོ་ཚུ་ནང་ཚུད་ནི་ལས་བཀག་ཚུགས་ནི་མས་ཟེར་བཤད་ཅི། རིམ་ལུགས་འདི་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དྲུང་ཆེན་དང་ཇའི་ཀ་ཡིག་ཚང་ནང་ལས་འགོ་དཔོན་ཚུ་དང་གཅིག་ཁར་སྒོ་འབྱེད་འབད་ཡོདཔ་ཨིན། ཏེ་ཧེ་མ་ཚར་གཅིག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་Bhutan Road Safety ཟེར་མི་རིམ་ལུགས་ཅིག་བཟོ་ཡོད་རུང་དེ་གིས་བརྡ་དོན་ཚུ་བྱིན་ནི་ནང་ཕན་ཐོགས་མ་ཚུགས་པས། ཨིན་རུང་ལས་ཁུངས་ཀྱི་ཁ་ཐུག་ལས་ལམ་བསུབས་ཡོད་པའི་བརྡ་དོན་ཚུ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་སྤེལ་ཡོདཔ་ཨིན་མས། དེ་གིས་སྦེ་ད་རེས་ཀྱི་རིམ་ལུགས་འདི་སྤྱི་ལོ་2018ལས་བཟོ་ནི་འགོ་བཙུགས་ཏེ་ད་རེས་རིམ་ལུགས་འདི་པི་ལེ་སི་ཊོར་དང་ཨེཔ་སི་ཊོར་གཉིས་ཆ་ར་ནང་ལས་ཕབ་ལེན་འབད་ཚུགས་ཟེར་བཤད་ཅི། ད་རེས་དེ་བཟུམ་གྱི་ཨེཔ་ལི་ཀེ་ཤཱན་ངོ་སྤྲོད་འབད་དགོ་མི་འདི་དང་པ་ཟེརཝ་ད་ལུ་འགྲོ་འགྲུལ་པ་ཚུ་ལུ་ལམ་ས་རི་དང་ཆུ་རི་གིས་བཀག་སྟེ་གི་ཨིན་མི་དང་དེ་ལས་དེ་བཟུམ་སྦེ་ལམ་རྒྱ་སྐྱེད་ཀྱི་སྐབས་ལུ་དེ་ལས་ཉེན་བརྡ་གི་བརྡ་སྤྲོད་ཚུ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། རིམ་ལུགས་འདི་ལག་ལེན་འཐབ་མི་ཚུ་གིས་གཞུང་ལམ་བསུབས་ཡོདཔ་སྦེ་རྟགས་བཀལ་ས་ལས་ས་གནས་ཀྱི་མིང་དང་ལམ་སེལ་ནིའི་དོན་ལུ་དུས་ཚོད་ག་དེ་ཅིག་འགོར་འོང་ག་གི་ཁ་གསལ་ཚུ་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ལམ་བསུབས་ཡོད་པའི་སྐོར་ལས་སྙན་ཞུ་ཚུ་ལས་ཁུངས་ཀྱི་ཕེསི་བུཀ་བརྒྱུད་དེ་སྙན་ཞུ་འབད་དེ་དེ་ལས་ལས་ཁུངས་ཀྱི་ཁ་ཐུག་ལས་སྙན་ཞུ་འདི་རིམ་ལུགས་ནང་ལུ་བཙུགས་ནི་ཨིན་མས། ངེ་ཨའི་ཏེན་ག་དེ་ཡོདཔ་ག་པུ་ར་རང་ཕན་ཐོགས་པ་ག་ངེ་ རིམ་ལུགས་འདི་གིས་དེ་ཡོདཔ་ག་ར་ལུ་ཕན་ཐོགས་ཚུགས་ནི་ཨིན་མས། ང་བཅས་ཀྱིས་རྒྱལ་གོང་ལས་དོ་ཚུ་བསྡམ་ཚར་བའི་ཤུལ་ཕྱི་རུ་ལྟོ་ཟ་བར་ཐིམ་ཕུག་ལུ་ལྷོདཔ་སྦེ་འོངམ་ཨིན། དེ་འབདཝ་ད་འཕྲལ་འཕྲལ་ར་ལམ་བསུབས་པའི་སྐབས་ལམ་བདའ་ལུསཔ་མས། ལམ་ཁ་ཤེག་ཐེག་ལ་ལམ་བོ་ལོག་ཏེ་དེ་གིས་ངེ་རི་ག་ཨའི་བ་ཀ་ལྟོ་རང་མ་ཟཝ་ཨ་ནི་ཐ་ཐིམ་ཕུག་ཤེག་པ་ག་ཨ་ནི་ཨུན་ཅ་མས་ལགས། མ་པ་དེ་རོགས་པ་རའི་ཝེཊ་དེ་ཚུ་ལུ་དེ་གནམ་མེད་ས་མེད་ཕན་ཐོགས་པས། ཐོགས་ནི་དེ་ག་སྨོ་ཟེར་བ་ཅིན་ཏེ་ཁོང་གིས་ད་ཧ་མི་གོ་བ། ལམ་བོ་ལོག་འདུག་ལོ་ག་ཏེ་ན་གོ་དེ་མེན་ན་མི་ཤེས་པ། ཏེ་རོགས་ཨ་ནི་ཨེཔསི་དེ་ཚུ་བལྟ་འབད་བ་ཅིན་ཏེ་རོགས་ཧ་གོ་སྦེ་སྦེ་སྟབས་བདེ་ཏོག་ཏོ་ཡོད་ནི་མས་ཁོང་ལུ་དེ། ཏེ་མ་པ་ང་བཅས་ལུ་ཡང་འོང་ལ་ལུ་དེ་ད་ང་བཅས་ཊེག་སི་ཌ་རའི་ཝར་ནང་ལུ་ལ་ལུ་ཆོས་བལྟ་བལྟཝ་ལ་ལུ་ཆོས་མ་བལྟཝ་ཡོད། ཏེ་རོགས་ཆོས་བལྟ་མི་ཚུ་ལུ་ཡང་ཕན་པ་སྦོམ་འོང་། རིམ་ལུགས་འདི་ཡང་ཇའི་ཀ་གིས་འབྲུག་ལུ་ལམ་བདའ་སྟེ་རྐྱེན་ངན་གྱི་ཉེན་ཁ་ཚུ་ལས་བཀག་ནི་གི་དོན་ལུ་དངུལ་ཀྲམ་འབུམ་བརྒྱད་དེ་ཅིག་བཏང་སྟེ་བཟོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་གཞུང་ལམ་ཀི་ལོ་མི་ཊར་2500ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ཆུའི་ཀ་ར་རྐྱབ་སྟེ་སྦེ་འཕྲོ་མཐུད་འོང་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་གློག་མེ་ལས་འགུལ་དང་འབྲེལ་བའི་མི་མང་བུ་ལོན་གྱི་སྐོར་ལས་འབྲུག་རྒྱང་བསྒྲགས་ནང་ལུ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་བློན་པོ་གིས་གསུངས་ཡོདཔ་ཨིན། ཏེ་ད་ལྟོ་ཚུན་ཚོད་གློག་མེ་ལས་འགུལ་འདི་གི་དོན་ལུ་ཆུའི་ཀ་ར་རྐྱབ་ནི་ཨིན་ན་དང་ཡང་ཅིན་ཆུ་བྱ་རྐྱབ་ནི་ཨིན་ན་གི་ཐད་ཁར་རྩོད་བསྡུར་དང་ལོ་རྒྱུས་ལེ་ཤ་ཐོན་ཏེ་ཡུན་རིངམོ་སོང་ཡོདཔ་ཨིན། གློག་ཤུགས་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཡང་སྤྱི་ལོ་2008ཕྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2016ལུ་རྐྱབ་ཚར་དགོཔ་སྦེ་ཨིན་མས། ཏེ་ལས་འགུལ་གྱི་འགོ་དཔོན་དང་འཁྲིལཝ་ད་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཆུའི་ཀ་ར་རྐྱབ་ནི་གི་ལཱ་འདི་སྤྱི་ལོ་2019ལས་མཚམས་འཇོག་འབད་ཡི་ཟེར་བཤད་ཅི། ཨིན་རུང་ལས་འགུལ་འདི་དང་འབྲེལ་བའི་གཞན་མི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ད་ལས་ཕར་ལས་འགུལ་གྱི་ལཱ་ཚུ་ཆུའི་ཀ་ར་རྐྱབ་སྟེ་འཕྲོ་མཐུད་ནི་སྦེ་ཐག་བཅད་དེ་ཡོད་ཟེར་ཨིན་མས། ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་གཙང་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་ས་གནས་ཀྱི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་འདི་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ། དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་བཏུབ་པས། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། ད་རུང་བློན་པོ་གིས་འབད་བ་ཅིན་འབྲུག་གཞུང་དང་རྒྱ་གར་གཞུང་གིས་ཆུའི་ཀ་ར་གི་ཨེ་ཁ་ཐུག་ལུ་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཡོད་མི་འདི་བརྟན་ཏོག་ཏོ་བཟོ་ནི་གི་ལཱ་ཚུ་འབད་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན་མས། ད་རེས་ལས་འགུལ་གྱི་ས་གོ་ནང་སྟབས་མ་བདེཝ་སྦོམ་ཤོས་དེ་ར་ཆུའི་ཀ་ར་གི་ཨེ་ཕྱོགས་ལུ་ས་རུད་ཆདཔ་ཆད་ས་ཡོད་མི་འདི་ཨིན་མས། ད་ནཱ་ཨེ་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ ལ་ལུ་གྲུམ། ད་ཨ་ནི་སྦེ་ཡོདཔ་ལུ་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་ཏེ་ཞིབ་འཚོལ་འབད་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། དེ་དང་གཅིག་ཁར་ཆུའི་ཀ་ར་གི་ཆ་ཤས་གཙོ་བོ་ཚུ་ཨིན་མི་ས་འོག་གི་ལམ་བསལ་ནི་དང་གཞན་མི་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཆུའི་ཀ་ར་འདི་རྐྱབ་ཚར་ཚར་ལུ་ཉུང་ཤོས་ར་ལོ་བཞི་དེ་ཅིག་འགོར་འོང་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ལས་འགུལ་འདི་གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་ 100 ལྷགཔ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གྱི་རྫོང་ཁག་ཚོགས་འདུ་ནང་དགེ་སློང་ཚུ་གིས་དགྲ་ཤ་རྐྱབ་ནི་གི་དོན་ལས་མ་དངུལ་ལོགས་སུ་སྦེ་ར་བགོ་བཀྲམ་འབད་དགོ་པའི་སྐོར་ལས་གསུང་གྲོས་བྱུང་ནུག། ཏེ་དེ་ཡང་རྫོང་ཁག་བདག་སྐྱོང་འདི་ན་ཧིང་ལས་གདན་གཅིག་ལུ་ཡོད་མི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་ཡོད་རུང་དགེ་སློང་ཚུ་དགྲ་ཤ་གི་མཐུན་རྐྱེན་མེདཔ་ལས་ད་ལྟོ་ཡང་རྫོང་རྙིངམ་ནང་ར་སྡོད་དོ་ཡོདཔ་ཨིན་མས། རྫོང་གསརཔ་གི་ས་གོ་ནང་དགེ་སློང་ཚུ་གིས་དགྲ་ཤ་མེད་མི་ལུ་བརྟེན་པདྨ་དགའ་ཚལ་གྱི་རབ་སྡེ་འདི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་མ་ཚུགས་པས། ཏེ་རྫོང་འདི་ནང་ཉིན་ལྟར་གྱི་གསོལ་ཁ་ཚུ་ཕུལ་ནི་གི་དོན་ལས་དགེ་སློང་དག་པ་ཅིག་བླམ་གནས་བརྟན་གྱི་གཟིམ་ཅུང་གི་ཐོག་ཁར་བཤམས་པ་ནང་སྡོད་དོ་ཡོདཔ་ད་གཞན་མི་ཚུ་འབད་བ་ཅིན་རྫོང་རྙིངམ་གི་ས་གོ་ནང་ར་སྡོད་དོ་ཡོདཔ་ཨིན་མས། བླམ་གནས་བརྟན་གྱིས་བཀོད་མི་ནང་རྫོང་གསརཔ་ནང་ཆོས་ཕྱོགས་ཀྱི་ལས་རིམ་ཚུ་སྦོམ་སྦེ་འགོ་འདྲེན་འཐབ་དགོཔ་ཐོན་པའི་སྐབས་དགེ་སློང་ཚུ་ཡར་མར་བསྐྱལ་ནི་ནང་སྟབས་མ་བདེཝ་ཐོནམ་མས་ཟེར་ཨིན་མས། ཏེ་ད་ལྟོ་ཨ་ནི་ལས་ཕར་གཟིགས་མི་འདི་འབད་བ་ཅིན་ད་ཨ་ནི་བཤམས་པ་ནང་ཨིན་ལགས། ཨ་ནི་ཏེ་ཡར་འགོ་ཁྲིད་ཟེར་གནམ་མེད་ས་མེད་མེད། ཡར་ལྟག་ལས་སྤང་ཁ་ཟེར་མེད། འབདཝ་ད་ནཱ་ས་གནམ་མེད་ས་མེད་དྲོད་ཤུགས་ཡོད་མི་གི་ས་གོ་ནང་འབདཝ་ད་གནམ་མེད་ས་མེད་དཀའ་ངལ་ཡོད། དེ་ལས་ཏེ་ཨ་ནི་ཡིག་ཚང་ཨིན་ལགས། ཅིག་ཨ་ཕར་ཁ་ཐུག་ཡིག་ཚང་ཨིན། ཏེ་ཚུར་ཁ་ཐུག་ཨ་ནཱ་གཉིས་ཡོད་ལགས། ཨ་ནི་གཉིས་འབདཝ་ད་ཏེ་འདི་ནང་ཧ་ལམ་འགོ་ཁྲིད་རྐྱབ་ཚུགསཔ་ཅིག་འབད་བ་ཅིན་མི་ 20 དེ་ཅིག་ལས་བརྒལ་མི་ཤོང་ཟེར་ཞུ་ནི། ཨ་ནི་འབདཝ་ད་ཨ་ལུ་ཚུ་ད་བཞུགས་ས་ས་གོ་འདི་མེད་འབདཝ་ད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་གྲོས་བསྡུར་འབད་ནུག། དགྲ་ཤ་འདི་རྐྱབ་ནི་གི་དོན་ལུ་མ་དངུལ་ལེ་ཤ་དགོ་ནི་ཨིནམ་ལས་ད་རེས་རྫོང་ཁག་གི་ཧོངས་ལས་བགོ་བཀྲམ་འབད་མ་ཚུགས་པས། དེ་གིས་སྦེ་ཁོང་གི་ཁ་ཐུག་ལས་མ་དངུལ་འདི་གཞུང་ལས་ལོགས་སུ་སྦེ་ར་གནང་དགོ་པའི་ཞུ་བ་འབདཝ་ཨིན་མས། ང་བཅས་རྫོང་ཁག་གི་རྩིས་སྤྲོད་ཅིག་འབད་བ་ཅིན་ཏེ་རྫོང་ཁག་གི་རྩིས་ལོ་གཅིག་གི་ཏེ་འཆར་འབུལ་ལུ་ལྷག་པའི་དགྲ་ཤ་རྐྱབ་ནི་ལུ་ཞུ་ནི་ཨིན་པ་གིས་མ་ཚད་ཏེ་ད་རེས་ཚུན་ཚོད་ཀྱི་རིང་ལུ་ཏེ་དགེ་སྡེ་ཁག་དང་ཏེ་གྲྭ་ཚང་ཁག་ནང་ལས་ཕར་ཏེ་ཚོགས་ཆེན་གྱི་ཏེ་ལས་སྣ་དེ་ཚུ་ཏེ་ད་མང་ཤོས་ར་སྲིད་འཛིན་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་འཐབ་སྟེ་གི་སྦེ་རྐྱབ་ཚར་ཏེ་ཟེར་ཞུ་ནི། བླམ་གནས་བརྟན་གྱིས་སླབ་མི་ནང་དགེ་འདུན་འདུས་ཚོགས་ཀྱིས་རྫོང་རྙིངམ་ཡོད་ས་ལུ་དགེ་འདུན་རྩིས་གཞུང་སློབ་གྲྭ་ཅིག་སྒོ་ཕྱེ་ནི་སྦེ་ཐག་བཅད་དེ་ཡོདཔ་ལས་དགེ་སློང་ཚུ་མགྱོགས་པ་ར་སྤོ་དགོཔ་ཐོན་འོང་ཟེར་ཨིན་མས། གཞུང་གྲྭ་ཚང་ལྟེ་བའི་ཁ་ཐུག་ལས་ད་ཨ་ནེམ་ཅིག་ཁར་སྤོ་ནི་ཁྱོད་གྲྭ་ཚང་འདི་མར་རྫོང་གསརཔ་ནང་སྤོ་ཡར་སོང་ཟེར་ཨ་ནི་སྦེ་གསུངས་ད་པ་ཅིན་ང་བཅས་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཡར་ལས་ད་ལྟོ་སྤོ་འོང་པ་ཅིན་ཨ་ལུ་ཚུ་ཏེ་ནཱ་དགྲ་ཤ་མེད་ནི་འདི་གིས་སྡོད་ས་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི་ལགས། ཡོངས་ལས་ལོག་ནཱ་བྱོན་དགོ་ལགས། ཟླཝ་དགུ་པའི་ཚེས་ 1 ལུ་ནཱ་བྱོན་སྦེ་ད་ག་དེ་སྦེ་ནཱ་སྡོད་ན་ཟེར་ཏེ་ཚ་གྱང་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་འཐུས་མི་ཚུ་གིས་རྫོང་གསརཔ་གི་ས་གོ་ནང་དགྲ་ཤ་རྐྱབ་ནི་གི་དོན་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ལུ་མ་དངུལ་ལོགས་སུ་སྦེ་ར་གནང་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། དེ་གིས་སྦེ་རྫོང་ཁག་སྲོལ་འཛིན་ལས་ཚན་གྱིས་ཡང་ལས་ཁུངས་དེ་ལུ་བཟོ་བཀོད་ས་ཁྲ་དང་སྦྲགས་ཏེ་དགྲ་ཤ་རྐྱབ་དགོཔ་ཡོད་པའི་སྐོར་ལས་ཡི་གུ་བཙུགས་ཏེ་ཡོདཔ་ཨིན་མས། ད་རེས་པདྨ་དགའ་ཚལ་རབ་སྡེ་ནང་དགེ་སློང་ 170 ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བྲ་ཛིལ་གྱི་རྒྱལ་ས་བྲ་ཛི་ལི་ཡ་ལུ་སྦེ་ཚོགས་མི་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ནང་ཧེ་མའི་ཤེས་རིག་བློན་པོ་ཁྲ་ཁུར་སིང་པའུ་ཌེལ་ལུ་བྲ་ཛིལ་གྱི་རྒྱལ་དར་འདི་བྱིན་ནུག། ཏེ་རྒྱལ་དར་དེ་ཡང་བློན་པོ་བགྲེསཔ་གིས་ཞལ་འཛོམས་འགོ་བཙུགས་པའི་སྐབས་གསལ་བཤད་ཅིག་བཏང་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཁོ་གིས་སླབ་མི་ནང་བྲ་ཛིལ་གྱི་མི་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་གཞི་རྩ་འདི་ལུ་སེམས་ཤུགས་ཐོབ་སྟེ་ཡོདཔ་ལས་ཁོང་རའི་གོང་འཕེལ་གྱི་ལྟ་བ་ཚུ་ཡང་དེ་དང་འཁྲིལ་ཏེ་སྦེ་བརྩམ་ནི་གི་དམིགས་ཡུལ་བསྐྱེདཔ་མས་ཟེར་བཤད་ཅི། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བློན་པོ་བགྲེསཔ་དང་གཅིག་ཁར་འབྲེལ་བ་འཐབ་སྟེ་བྲ་ཛིལ་གྱི་རྒྱལ་དར་དེ་གནད་དོན་ག་ཅི་ལས་བརྟེན་ཏེ་ཐོབ་ཡོདཔ་ཨིན་ན་དང་རྒྱལ་ཁབ་དེ་གི་གོང་འཕེལ་གྱི་ལྟ་བ་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ལགས་ཏེ་ད་དྲི་བ་དང་པ་འདི་ལགས། སྤྱི་ཟླ་འདི་གི་སྤྱི་ཚེས་13ལུ་འབད་བ་ཅིན་ནཱ་བྲ་ཛིལ་ལུ་སྦེ་ཏེ་དགའ་སྐྱིད་ཀྱི་ཞལ་འཛོམས་ཅིག་འགོ་བཙུགས་ནུག་པ་ལགས། ཏེ་དེ་གི་སྐབས་ལུ་ཏེ་ནཱ་ལུ་བྲ་ཛིལ་གྱི་རྒྱལ་དར་ཅིག་ཕུལ་ནུག་ལགས། ཏེ་རྒྱལ་དར་འདི་ག་ཅི་སྦེ་ཕུལ་ཕུལཝ་ཨིན་ན་སྨོ་ལགས། ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་ད་རིས་ཕར་བྲ་ཛིལ་གྱི་རྒྱལ་ས་ལྟེ་བ་བྲ་ཛི་ལི་ཡ་ལུ་ང་ལུ་ཕར་འབོ་སྟེ་སྦེ་ཁོང་གི་ཞལ་འཛོམས་གནམ་མེད་ས་མེད་དམིགས་བསལ་གྱི་ཅིག་ཚོགས་འདི་གིས་ང་བཅས་རྒྱལ་ཁབ་ཀྱི་གནམ་མེད་ས་མེད་བྱིན་རླབས་ཅན་གྱི་གནད་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་གནང་གནངམ་གི་བྱིན་རླབས་ཀྱི་ཨ་ནི་འདི་གཏེར་བཟུམ་སྦེ་ར་ཨིན་མས་པ་ལགས། ཨ་ནི་སྐོར་ལས་ཨ་ཙི་ང་བཅས་ཀྱིས་ཕར་ཁོང་གི་སྐུ་མདུན་ལུ་བཞུགས་མི་ཚུགས་ག་ཟེར་མནོ་བསམ་བཏང་སྟེ་སྦེ་འབོཝ་ཨིན་ལགས། ཏེ་ཁོང་གིས་ཐུགས་བཞེད་སྦོམ་བཞེས་ཏེ་སྦེ་རྒྱལ་ཁབ་ཀྱི་རྒྱལ་དར་འདི་གནངམ་ད་ང་ར་འབད་རུང་གནམ་མེད་ས་མེད་སེམས་དགའཝ་མ་ཚད་ང་བཅས་རྒྱལ་ཁབ་ལུ་གུས་ཞབས་འབད་བའི་གི་ངོ་རྟགས་ཅིག་ཨིན་ཟེར་ང་གི་སེམས་ཁ་ལུ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་སྦེ་ལགས། ང་བཅས་མི་དབང་མངའ་བདག་འབྲུག་རྒྱལ་བཞི་པ་ལུང་བསྟན་གྱི་རྒྱལཔོ་གིས་གནང་མི་བྱིན་རླབས་འདི་ཁོང་གིས་ར་འབད་རུང་གནམ་མེད་ས་མེད་ཧ་གོ། འདི་གི་ངོས་འཛིན་དང་གུས་ཞབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ཏེ་ང་ལུ་རྐྱངམ་ཅིག་གནང་གནངམ་མེན་པར་འབད་ཞིནམ་ལས་ང་བཅས་རྒྱལ་ཁབ་ལུ་གནང་གནངམ་ཨིན་ཟེར་ང་གི་སེམས་ཁ་ལུ་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་མི་འདི་ཏེ་ད་དགའ་ཚོར་གྱི་ངོ་རྟགས་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་ཞིནམ་ལས་སྨོ་ལགས། ཏེ་འབྲུག་དང་བྲ་ཛིལ་གྱི་བར་ན་མཐུན་ལམ་ལུ་ལྷན་ཐབས་ག་དེ་སྦེ་ར་འབྱུང་འོང་ག་སྨོ་ལགས། ཨ་ནི་འདི་གནམ་མེད་ས་མེད་ང་བཅས་རྒྱལ་ཁབ་གཉིས་ལུ་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་ལུ་འཛམ་བུ་གླིང་ལུ་ཞི་བདེ་ག་དེ་སྦེ་ཡར་རྒྱས་བཏང་ཚུགས་ག། བྲ་ཛིལ་ལུ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་ཆུང་ཀུ་འདི་ནང་འབད་དེ་འབད་རུང་ལགས། ང་བཅས་ཀྱི་དམིགས་ཡུལ་གཙོ་བོ་གཙོ་བོ་ར་འཛམ་བུ་གླིང་ནང་མི་སེར་གྱི་བར་ན་མཐུན་ལམ་ག་དེ་སྦེ་བཟོ་ཚུགས་ག། ཞི་བདེ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག། ཏེ་ང་བཅས་ཀྱིས་ད་ལྟོ་གནམ་མེད་ས་མེད་རང་བཞིན་གནས་སྟངས་ཀྱི་སྐོར་ལས་གནམ་མེད་ས་མེད་གསུང་གྲོས་འཐོན་མི་ག་ཨིན། ཏེ་བྲ་ཛིལ་གྱི་འབད་དེ་འབད་རུང་རང་བཞིན་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད་ནི་འདུག་ལགས། བྲ་ཛིལ་ཟེར་རུང་འདྲ་འབྲུག་རྒྱལ་ཁབ་འབད་དེ་འབད་རུང་འདྲ་ང་བཅས་ཀྱི་དམིགས་ཡུལ་འདི་གཅིག་ར་ཨིན་ལགས། གཙོ་བོ་གཙོ་བོ་ར་ང་བཅས་ཀྱི་ལུང་བསྟན་གྱི་རྒྱལཔོ་འབྲུག་རྒྱལ་བཞི་པ་མཆོག་གིས་བཀའ་གནང་མི་གནམ་མེད་ས་མེད་བྱིན་རླབས་ཅན་གྱི་གནད་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་བཤད་ནི་དང་ལྷབ་ནི་གི་ཁོང་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་གི་སྐོར་ལས་ཁོང་གིས་གཟིགས་འཛོམས་འདི་ཚུ་ཚོགས་ཏེ་མི་འདི་ཚུ་ཕར་ཚོགས་ད་མི་གཟིགས་ཚུལ་འབད་མི་ཡང་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་འབྲུག་རྒྱལ་ཁབ་དང་བྲ་ཛིལ་གྱི་བར་ན་མཐུན་ལམ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག་ཟེར་ཁོང་གིས་ར་འབད་དེ་འབད་རུང་གནམ་མེད་ས་མེད་ཨ་ནི་རེ་བ་དང་སྤྲོ་བ་ཡོད་ལགས། ཏེ་ད་ལས་ཕར་ལྟཝ་ད་ང་བཅས་ཀྱི་འབྲུག་རྒྱལ་ཁབ་དང་བྲ་ཛིལ་རྒྱལ་ཁབ་ཀྱི་ནི་བར་ན་འདི་མཐུན་ལམ་ལེགས་ཤོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ད་དྲི་བ་མཇུག་ར་ལགས། ཏེ་ང་བཅས་འབྲུག་ལུ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་འཐབ་དོ་བཟུམ་སྦེ་ལགས། གཞན་མི་རྒྱལ་ཁབ་བྲ་ཛིལ་ཚུ་ནང་ལུ་ད་གོང་འཕེལ་གྱི་ལཱ་འདི་ཚུ་ནང་ག་དེ་སྦེ་ར་ལག་ལེན་འཐབ་བཏུབ་ག་སྨོ་ལགས། མཇུག་མཐའ་མཇུག་མཐའ་མཇུག་ལུ་ལགས། རྒྱལ་ཁབ་ཆུང་ཀུ་འབད་རུང་འདྲ་རྒྱལ་ཁབ་སྦོམ་འབད་རུང་འདྲ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འབད་དེ་འབད་རུང་ཡར་རྒྱས་མ་འགྱོ་བའི་རྒྱལ་ཁབ་འབད་དེ་འབད་རུང་ཕར་གྱི་མི་སེར་འདི་ཚུ་ག་ར་ལུ་འབད་དེ་འབད་རུང་ལགས། ཏེ་དགའ་བའི་གི་ཚོར་སྣང་དགའ་བའི་གི་གནས་སྟངས་ནང་སྡོད་ནི་གི་རེ་བ་དང་སྨོན་ལམ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ཕར་བྲ་ཛིལ་ནང་འབད་དེ་འབད་རུང་ཁོང་གིས་གནམ་མེད་ས་མེད་ད་ལྟོ་འབྲུག་རྒྱལ་ཁབ་ཀྱི་དཔེ་བལྟ་སྟེ་སྦེ་ཁོང་གི་རྒྱལ་ཁབ་ནང་འབད་དེ་འབད་རུང་ཁོང་གི་མི་ཚེ་འདི་ནང་འབད་དེ་འབད་རུང་ཕར་ཡར་རྒྱས་ཀྱི་ལཱ་འདི་ཚུ་ནང་ཕར་ལཱ་འབད་ནི་གི་དོན་ལུ་མི་སེར་འདི་ཚུ་ལུ་ག་དེ་སྦེ་དགའ་བ་དང་སྤྲོ་བ་གི་ཐོག་ལས་སྦེ་ཡར་རྒྱས་བཏང་ཚུགས་ག་ཟེར། ཕར་གྱི་སྲིད་བྱུས་འདི་ཚུ་ནང་འབད་དེ་འབད་རུང་དགའ་བའི་གི་ལམ་ལུགས་འདི་ཚུ་ག་དེ་སྦེ་བཙུགས་ཚུགས་ག་ཟེར། ཏེ་གཟིགས་ཚུལ་པ་འདི་ཚུ་གིས་ར་འབད་དེ་འབད་རུང་གནམ་མེད་ས་མེད་ད་ལྟོ་ལྟ་བའི་སྒང་ཨིན་ལགས། ལྷབ་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ལུང་བསྟན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་གནང་མི་གི་བྱིན་རླབས་འདི་ང་བཅས་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཅིན་ལེགས་ཤོམ་སྦེ་ལཱ་བཀོལ་བཏུབ་པ་ཅིན་འཛམ་གླིང་ག་ཏེ་གི་མི་འདི་ཚུ་གིས་ར་འབད་དེ་འབད་རུང་དཔེ་བལྟ་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ང་བཅས་འབྲུག་རྒྱལ་ཁབ་ཀྱི་ནང་ན་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཕྱག་ལཱ་འདི་ཚུ་འདི་ལེགས་ཤོམ་སྦེ་དག་ས་བཀོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་21་མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱལ་དིབས་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། དེ་ཡང་འབྲུག་པའི་སྡེ་ཚན་གྱིས་གོལ་གཉིས་བཙུགས་ཏེ་ཡོད་རུང་མཱལ་དིབས་ཀྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་པའི་ནང་རྒྱ་གར་དང་མཱལ་དིབས་ཀྱི་སྡེ་ཚན་དང་གཅིག་ཁར་ཚུད་དེ་ཡོདཔ་ད་ཁ་ཉིནམ་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་ཕམ་ཡོདཔ་ཨིན། ཏེ་དེ་དང་གཅིག་ཁར་སྡེ་ཚན་ཀ་པའི་ནང་བལ་པོ་དང་བང་ལ་དེཤ་དེ་ལས་ཤྲི་ལང་ཀ་གི་སྡེ་ཚན་ཚུ་ཚུད་ནུག། རྩེད་འགྲན་གྱི་སྐབས་སྡེ་ཚན་རེ་གི་དབྱེ་ཁག་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་གཉིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་གོ་སྐབས་ཐོབ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ཆུའི་ཀ་ར་རྐྱབ་སྟེ་སྦེ་ལཱ་ཚུ་འཕྲོ་མཐུད་འོང་ཟེར་ཨིན་མས། སྐྱེས་ལོ་21་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱལ་དིབས་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་18་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་19་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མའི་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8་པའི་སྤྱི་ཚེས་30་ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཌ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761-05དང་77487283དེ་ལས་17970936 དང་77256144 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་རྐྱབ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་རྐྱབ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ང་བཅས་འཆར་གཞི་13འདི་ཏེ་དུས་ཅི་སྤྱི་ཟླ་7པའི་གི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་གཞི་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ཨིན་ལགས། ཨིན་རུང་འཆར་གཞི་སྦོམ་ཟེར་བ་ཧ་ཟེར་རྒྱུ་མིན་འདུག་ཟེར་ཞུ་ནི། ཏེ་ལག་ལེན་འཐབ་ད་ལུ་འཆར་གཞི་གི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་བཅུད་བསྐྱེད་དགོ་པས་ཟེར་གྲུབ་འབྲས་སྟོན་དགོ་པས་ཟེར་ཞུ་ནི། དེ་སྦེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་རེ་རེ་བཞིན་དུ་གིས་འཆར་གཞི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་གཙུག་སྡེ་རང་སོའི་འགན་ཁུར་ག་ཅི་ཡོད་ག་མཁྱེན་དགོ་པས་ཟེར་ཞུ་ནི། གཞི་འདི་གུ་བཟུང་སྦེ་ཞིནམ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་མི་རྗེ་ཁྲི་འཛིན་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད། ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་ཕྱག་འགན་ཅིག་ག་ཅི་ར་ཡོད་ག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། མི་རྗེ་ད་རིས་དུས་ཚོད་བཏོན་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། འཆར་དངུལ་ལས་བཅད་ཚུ་ལུ་ལོག་ལྟབ་འབད་དོ། འཆར་གཞི་གི་དམིགས་གཏད་དང་དམིགས་ཡུལ་ཚུ་ཡང་གནམ་མེད་ས་མེད་རྒྱ་ཆེཝ་འབད་དོ་ཟེར། གཞན་དང་མ་འདྲ་བའི་གི་འཆར་གཞི་འདི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གིས་སྦེ་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་གོ་སྐབས་ཅིག་ག་ཅི་འབྱུང་ནི་བཟུམ་ཅིག་གཟིགསཔ་མས་ག་ཟེར། ཏེ་ག་དེམ་ཅིག་སྦེ་ཏེ་ཐང་ཐད་རི་ཤོར་སོང་འཐུས་ཤོར་ས་ཁར་མ་ཚུད་པར་ལུས་སོངམ་འདྲཝ་ཅིག་འབད་བ་ཅིན་དེ་གི་ཉེན་ཁ་ཅིག་ག་ཅི་གཟིགསཔ་མས་ག་ཟེར། དང་པ་ར་ཨ་ནི་ཅིག། ལགས་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ཐད་ཀར་དུ་ནཱ་གི་དྲི་བ་གི་ཏེ་ལན་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་བའི་གི་སྤྲོ་འཆམ་སྐྱིད་པའི་གི་ཉིནམ་ཤར་སྡོད་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། སྤྱིར་འབྲུག་མི་ཡོངས་ཀྱི་ངོ་ཚབ་དང་དམིགས་བསལ་སྦེ་སྤྱི་ཚོགས་ཀྱི་ཁ་ཐུག་ལས་ད་རིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལེགས་སོ་ཐོག་གི་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་རྒྱལ་སྲསམོ་འདི་ཚུ་ཏེ་ནཱ་བྱོན་ཡོད་མི་འདི་ལུ་ག་ར་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་སྐུ་དང་གྲིབ་མ་ལས་བརྟེན་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འདི་ཚུ་ཡིད་བཞིན་དུ་འགྲུབ་པ་གིས་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཚུ་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་འདུན་ཕུལ་ནི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཏེ་འཆར་གཞི་13པ་འདི་ད་ལྟོ་ཚུན་ཚོད་ང་བཅས་ར་ག་ར་གིས་གཞན་དང་མ་འདྲཝ་ཅིག་ཟེར་ཁྱད་པར་དུ་ཅན་ཅིག་འདི་གནམ་མེད་ས་མེད་འོས་འབབ་གནམ་མེད་ས་མེད་ཡོད་ཟེར་ཏེ་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི། ཏེ་མ་གཞི་གི་འདི་ནང་ལུ་ཏེ་ང་བཅས་ར་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་འདི་ཚུ་ག་ར་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་བརྩམ་རུང་བརྩམ་ཚད་འདི་ཏེ་འདས་པའི་གི་འཆར་གཞི་དང་གཅིག་ཁར་ལུ་མ་དང་ཕུ་ལས་ར་མི་འདྲ་ཟེར། དེ་སྦེ་མ་འདྲ་དགོ་མི་འདི་འདི་ཚུ་འཆར་གཞི་འདི་ང་བཅས་ར་དུས་རབས་21པའི་གི་གནས་སྟངས་ནང་ལས་ཕར་ཁྲིད་འགྱོ་ཡང་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་མཛད་པའི་སྒང་ལས་ཏེ་འདི་དང་འཁྲིལ་འཁྲིལ་བའི་གི་ལམ་བཟང་དགོ་པས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལོ་ངོ་ལྔ་གི་འཆར་གཞི་13འདི་ད་སྔོན་མ་གི་དང་གཅིག་ཁར་མི་འདྲ་ཟེར་མི་འདི་དང་པ་ད་ང་བཅས་ར་དཔལ་འབྱོར་སྒྲིང་སྒྲིང་བཟོ་ནི་གི་ཐབས་དང་གནས་སྐབས་འདི་ཚུ་གཞན་དང་མ་འདྲཝ་སྦེ་སྟོན་དགོཔ་གནམ་མེད་ས་མེད་ཁག་ཆེ་བས་ཟེར། དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཏེ་འདི་གིས་མ་ཚད་པར་ཞིནམ་ད་ལུ་ཏེ་གནས་སྟངས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་སྔོན་མ་ལས་ང་བཅས་ར་འཆར་གཞི་འདི་ཚུ་རིམ་གྱིས་སྦེ་ཆ་འཇོག་མཛད་དེ་གིས་སྦེ་བསྟར་སྤྱོད་འབད་སྦེ་སྡོད་པའི་བར་ན་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོགཔ་ཨིནམ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ད་ལྟོ་ང་བཅས་ར་འཆར་གཞི་13འདི་ཏེ་གནམ་མེད་ས་མེད་སྒུག་སྡོད་མི་འདི་ད་ཨ་ནི་ནད་ཡམས་ཀོ་བིཌ་ཀྱི་བྱེམ་ཤུགས་ལས་ཏེ་ཐོན་ཚུགས་པའི་གི་དམིགས་གཏད་ཅིག། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་ཅིག་གཞན་མི་རྒྱལ་ཁབ་བ་མ་འགྲན་མ་ཤེས་མ་ཞནམ་ཅིག་བཟོ་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་དེ་སྒྲུབ་ནི་གི་དོན་ལུ་ཏེ་གཞི་བཀོད་ལས་ར་འབད་དེ་འབད་རུང་ཏེ་སྔོན་མ་འབད་བ་ཅིན་ང་བཅས་ར་ལོ་ངོ་ལྔ་གི་འཆར་གཞི་ཨིན་ཟེར་ག་ལས་ཏེ་འདི་ནང་ལུ་གཞི་བཀོད་འདི་ཚུ་ཏེ་ལོ་ངོ་ལྔ་ལུ་ར་བཅུད་བསྡུ་སྟེ་གི་སྦེ་བཟོ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་འདི་ད་ང་བཅས་ཀྱི་འཆར་གཞི་འདི་ལོ་ངོ་ལྔ་སྦེ་བཟོ་ད་སྦེ་ཏེ་གཞི་བཀོད་འདི་ནང་བཀོད་སྒྲིག་འདི་ནང་ལྷོདཔ་ད་ལུ་ཏེ་ལོ་ངོ་10གི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འདི་མ་འདྲ་མི་ཅིག་འདི་ལས་བརྟེན་ཏེ་ཨིན་ཟེར། ད་གཉིས་པ་སོངམ་ད་ལུ་ཏེ་འཆར་གཞི་13འདི་ཏེ་མ་གཞི་གི་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ནང་ཐད་ཀར་དུ་ཏེ་བར་འཛུལ་འབད་ཚུགས་པའི་གི་གནས་སྟངས་དང་འདི་འབད་གི་འོས་འབབ་ཅིག་ཨིན་ནམ་ཟེར་མ་མཇལ་ལགས། ཨིན་དེ་ར་འབད་ས་ཅིག་རུང་ཏེ་དུས་རྒྱུན་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་ཏེ་ང་བཅས་ར་གཞུང་ག་ར་འོང་སྟེ་འབད་རུང་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ཆ་འཇོག་མ་འབད་བའི་སྔོན་མ་ལས་ད་འདི་ཚུ་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ར་འབད་རུང་གྲོས་འདེབས་ར་འབད་དེ་འབད་རུང་འདི་ནང་ལུ་ང་བཅས་ར་གི་ཧོངས་ལས་ཐུགས་འཆར་བཀོད་ནི་འབད་རུང་ཏེ་གོ་སྐབས་གནང་མི་འདི་གིས་ད་ད་རེས་ཀྱི་འཆར་གཞི་13ནང་འབད་དེ་འབད་རུང་གོ་སྐབས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་འདི་འཆར་གཞི་13འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་སྔོན་མ་བ་ཁག་ཆེ་གི་ཁར་ལུ་ལྷག་པར་དུ་ད་ལྟོ་གི་དུས་ཀྱི་འཕོ་འགྱུར་དང་གནས་སྟངས་དང་འཁྲིལཝ་ད་འདི་ཧེང་སྐལ་ར་ཁག་ཆེ་ཟེར། འདི་འབདཝ་ལས་བརྟེན་འདི་ནང་གི་དམིགས་གཏད་དང་དམིགས་ཡུལ་ཟེར་རུང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་ནང་འཁོད་ལུ་ར་ཏེ་ང་བཅས་P3ཟེརཝ་མས་ལགས། ད་འདི་ནང་ལུ་People, Progress, Prosperityཟེར་ཏེ་ང་བཅས་ར་ཏེ་སྐད་སྒྱུར་སྦེ་ཞུ་དགོཔ་ཅིག་འབད་བ་ཅིན་མི་སེར་ཡར་དྲག་གོང་འཕེལ་ཏེ་ཨ་ནི་གུ་གཞི་བཞག་པ་ལས་བརྟེན་ཏེ་གིས་སྦེ་ཏེ་མ་འདྲཝ་སྦེ་བརྩི་དགོ་མི་འདི་གནས་སྟངས་འདི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13འདི་ད་དུས་ཡུན་ལོ་ངོ་ལྔ་གི་འཆར་གཞི་ད་ལྟོ་གི་གཞུང་རྐྱངམ་ཅིག་མེན་པར་ཤུལ་མ་ག་བྱོན་ཏེ་འབད་རུང་ད་ནཱ་ལས་ཕར་གྱི་གཞི་བཀོད་འདི་ལོ་ངོ་10ནང་གི་ནང་འཁོད་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྤྱི་ལོ་རྩིཝ་འདྲཝ་ཅིག་འབད་བ་ཅིན་དུས་ཅི་གི་2024ལས་འགོ་བཙུགས་ཏེ་གིས་སྦེ་2034ཚུན་ཚོད་ཀྱི་གཞི་བཀོད་ཨིན། དེ་ར་འབད་ས་ཅིག་རུང་ཏེ་ད་ལྟོ་ང་བཅས་ར་གཞུང་གིས་འབད་བ་ཅིན་ཏེ་2024ལས་སྦེ་29ཚུན་ཚོད་ཀྱི་ཏེ་གནས་སྟངས་ནང་ལུ་ཏེ་ཁོང་ར་གིས་སྦེ་མཛད་འོང་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཁོང་ར་ལོག་བྱོན་ཏེ་འབད་རུང་ད་རུང་འཕྲོ་མཐུད་ནི། འདི་མེན་པར་སྦེ་གཞུང་སོར་ཏེ་ར་འོང་སྟེ་འབད་རུང་འདི་ནང་གནམ་མེད་ས་མེད་མགུ་འཐོམ་དགོཔ་མེད་པའི་གི་གནས་སྟངས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོངས་ལས་འབད་རུང་རྩ་ཆེ་དྲགས་ཅིག་སྦེ་ར་བརྩི་མི་འདི་འདི་ཨིན་ཟེར་ཞུ་ནི། ལགས། ད་ཅི་ང་ར་གིས་འཕྲོ་ནེམ་འདི་གིས་སྦེ་ར་ད་ཅི་དྲི་བ་ར་ཞུ་ནི་ཨིན་ཟེར། ཏེ་འཆར་གཞི་འདི་རྒྱ་ཆེཝ་སྦེ་ཁག་ཆེཝ་སྦེ་གཞན་དང་མ་འདྲ་བའི་གི་ཁུངས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་བཅུད་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་གོ་སྐབས་ཅིག་དེ་ཐང་ཐིག་ཆགས་སོང་པ་ཅིན་དེ་ལས་བརྟེན་པའི་གི་ཉེན་ཁ་ཅིག་འབྱུང་ནི་ཨིན་པས་ཟེར། དེ་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ད་ལྟོ་གི་འཆར་གཞི་13འདི་འབད་སྦེ་ཐོན་སོང་པ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ལྷན་ཁག་དགུ་པ་འདི་གིས་མ་ཚད་ང་བཅས་ར་མར་ས་གནས་གཞུང་གི་འགོ་ཁྲིདཔ་མི་སེར་ཡོངས་ཀྱིས་ར་འབད་རུང་གནམ་མེད་ས་མེད་སྨོན་ལམ་བཏབ་སྟེ་གིས་སྦེ་འདི་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་དེང་སང་གི་གནས་སྟངས་ནང་ལུ་ཏེ་སྤྱིར་འཛམ་བུ་གླིང་གི་དཀའ་ངལ་མས། ད་དམིགས་བསལ་དུ་ང་བཅས་ར་རྒྱལ་ཁབ་ནང་ར་འབད་དེ་འབད་རུང་ནད་ཡམས་ཀོ་བིཌ་ལས་བརྟེན་མི་གི་བྱེམ་ཤུགས་འདི་ལས་ཡར་ལོང་དགོཔ་འདྲཝ་ཅིག་འབད་བ་ཅིན་འདི་བྱེམ་ཤུགས་འདི་ང་བཅས་ཀྱིས་ཕམ་སྟེ་གིས་སྦེ་ང་བཅས་གདོང་ཁ་ལུ་གོམ་པ་མདུན་དུ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་རྩ་འགེངས་དགོ་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་དང་པ་དང་པ་འདི་ར་ད་ལྟོ་འཆར་གཞི་13པའི་འདི་ནང་ལུ་ང་བཅས་ཀྱིས་ད་འགོ་བཙུགས་པའི་སྒང་ལས་ར་ག་ར་གིས་མ་མཁྱེནམ་མེད་ལགས། ང་བཅས་ར་དགེ་ལེགས་ཕུག་ཏེ་ད་ལུང་ཕྱོགས་ཀྱི་རོང་ཕྱོགས་ལུང་ཕྱོགས་ཀྱི་ཏེ་ད་ཁྲོམ་ཚོགས་ཅིག་ཆགས་ནི་གི་ཏེ་ད་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ཡང་དེ་སྦེ་གནང་། རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་འདི་བཟུམ་མའི་གི་སྐོར་ལས་གསལ་བསྒྲགས་ཅིག་མཛད་སྦེ་འབདཝ་ད་ལུ་མི་སེར་ཡོད་ཚད་ཅིག་གནམ་མེད་ས་མེད་ས་ལངས་ཏེ་ཡོད་ཟེར། དང་པ་དང་པ་འདི་འཆར་གཞི་13པའི་གི་ཕྱག་ལཱ་འདི་ག་ཏེ་ལས་རྟེན་འབྲེལ་བརྩི་དོ་གོ་ཟེར་བ་ཅིན་ཨ་ནི་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་འདི་ལས་སྦེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ད་ཨ་ནི་ལས་ཐུབ་པའི་སྒང་ལས་འདི་ཚུ་ད་དཔལ་འབྱོར་གོང་འཕེལ་འདི་ཚུ་ཏེ་གོམ་པ་མདུན་དུ་སྤོ་འགྱོ་ནི་གི་ད་འདི་འདི་ནང་ལས་འགོ་བཙུགས་ཏེ་འགྱོ་ཡར་ལས་ང་བཅས་ར་སྒེར་སྡེ་ལུ་ཡང་ཕན་པའི་གི་གནས་སྟངས་འདི་ནང་ལས་ན་གཞོན་ཚུ་གི་དཀའ་ངལ་སེལ་ནི་གི་གནས་སྟངས་ཡང་འདི་ནང་ལས་ལཱ་གཡོག་གི་གོ་སྐབས་ཡང་འདི་ནང་ལས་ཏེ་སོ་ནམ་དང་འདི་བཟུམ་སྦེ་སྒོ་ནོར་གྱི་གནས་སྟངས་ཡང་འདི་ནང་ལས་ཐོན་སྦེ་འབད་བ་གིས་མ་ཚད་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལ་ལུ་གིས་གནམ་མེད་ས་མེད་ཐུགས་ཚ་གྱང་སྦེ་བསྐྱེདཔ་མས་ལགས། ང་བཅས་ར་གི་མི་རློབས་འདི་ཚུ་རིག་རྩལ་ཡོད་མི་འདི་ཚུ་ལྷབ་སྦྱང་ཡོད་མི་འདི་ཚུ་ཤེས་ཡོན་དང་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ལུ་བྱོནམ་མས། འདི་ཚུ་ཕར་དུས་གཏན་འཇགས་ཕར་བཞུགས་ནི་གི་དོན་ལུ་མེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ལོ་རེ་རེ་གཉིས་གཉིས་དང་ལོ་དག་པ་ཅིག་གི་དོན་ལུ་ཕྱི་རྒྱལ་ཁབ་ལུ་འགྱོ་ཡོན་ཏན་རེ་སྦྱང་རིག་རྩལ་ལུ་ཏེ་ལེན་ཏེ་གིས་སྦེ་བྱོན་པའི་སྒང་ལས་ཨ་ནི་འདི་ཚུ་གི་དོན་ལུ་ཡང་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་འདི་ནང་ལས་སྦེ་གོ་སྐབས་ཞུ་ནི་གི་གནས་སྟངས་སྦོམ་སྦེ་ར་ཡོད་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་འཆར་གཞི་13པ་འདི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མངའ་བདག་རིན་པོ་ཆེ་གིས་སྨོན་འདེབས་བསྐྱེད་དོ་བཀའ་སློབ་གནང་དོ་བཟུམ་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ལོ་5གི་ཤུལ་མ་ལོ་10གི་ཤུལ་མ་འདི་ང་བཅས་ར་རྒྱལ་ཁབ་འདི་ནང་ལུ་གཞི་འགྱུར་མ་འདྲཝ་སྦེ་ར་གནས་སྟངས་འདི་མ་འདྲཝ་སྦེ་ར་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཅིག་ཏེ་ང་བཅས་ར་ག་ར་གིས་ཚ་གྱང་འདྲ་མཉམ་སྦེ་འབག་སྟེ་གིས་སྦེ་ཏེ་འདི་འགན་ཁུར་མངའ་བདག་རིན་པོ་ཆེ་རྐྱངམ་ཅིག་ལུ་ཡང་མེན་པས། ད་ལྟོ་གི་གཞུང་ལུ་རྐྱངམ་ཅིག་ཕོགཔ་མེན་པས། ང་བཅས་ར་གཙུག་སྡེ་འདི་ཚུ་ལུ་རྐྱངམ་ཅིག་མེན་པས། ག་ར་ལྷན་ཁག་དང་གཙུག་སྡེ་ལས་སྡེ་གཞུང་མིན་ལས་ཚོགས་འདི་གིས་མ་ཚད་པ་ཞིནམ་ད་ལུ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་གོ་ཤེས་ངེས་ཤེས་དང་མི་སེར་ཡོངས་ཀྱིས་འབག་དགོ་པའི་གི་འགན་ཁུར་ཅིག་ཏེ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་འཆར་གཞི་འདི་རྒྱ་ཆེ་བས་ཟེརཝ་ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། འཆར་དངུལ་འདི་ཨིན་པས་ཟེར། འཆར་དངུལ་ལས་བཅད་སོང་པ་ཅིན་ཧེ་མ་ལས་ཆདཔ་ད་ད་རེས་ལོག་ལྟབ་སྦེ་ཡོད་པའི་གི་ལོ་རྒྱུས་སླབ་དོ་ཟེར་ལགས། དེ་གིས་མ་ཚད་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཐེར་འབུམ་15ལག་ལེན་འཐབ་ནི་ཨིན་པས་ཟེར། འཆར་གཞི་ནང་མ་ཚུད་པའི་གི་འཆར་དངུལ་འབད་བ་ཅིན་ཡོདཔ་ཅིག་གློག་མེ་ལས་འགུལ་གྱི་དོན་ལུ་ཐེར་འབུམ་527དེ་ཅིག་ལག་ལེན་འཐབ་ནི་གི་ལོ་རྒྱུས་ཐོན་འབདཝ་ད་དེ་ཚུ་ཏི་རུ་མངམ་སྦེ་ལག་ལེན་འཐབ་འབདཝ་ད་ལུ་སྲིད་བྱུས་ཀྱི་འཆར་གཞི་གི་དེ་ལས་གཞུང་གི་ལས་རིམ་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་ནི་ཨིན་པས་ཟེར། རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་སྦོམ་སྦེ་ར་བཞེསཔ་ཨིན་པས་ཟེར། སྲིད་བྱུས་བསྐྱར་ཞིབ་ཀྱི་གྲ་སྒྲིག་ཅིག་ག་ཅི་ར་མཛད་དོ་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་དུས་ཅི་གི་ད་ལོ་ངོ་ལྔའི་འཆར་གཞི་13འདི་ནང་འབད་སྦེ་ཐོན་སོང་པ་ཅིན་འཆར་གཞི་12པའི་འཆར་དངུལ་བ་ལྷགཔ་སྦེ་བརྒྱ་ཆ་60ལས་ཏེ་ད་མངམ་སྦེ་ཏེ་འདི་ནང་ལུ་ང་བཅས་ཀྱིས་བཀོ་བཞག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཐད་ཀར་དུ་ཞུ་བ་ཅིན་ཐེར་འབུམ་512ལྷགཔ་ཅིག་ཏེ་འདི་ནང་ལུ་ཏེ་བགོ་བཀྲམ་འབད་དེ་གི་སྦེ་ཡོདཔ་ད་ལུ་མ་དངུལ་གྱི་ཐད་ལས་འབད་སྦེ་ཐོན་སོང་པ་ཅིན་ད་ལྟོ་ཚུན་ཚོད་ཀྱི་འཆར་གཞི་ལོ་ངོ་ལྔ་གི་འཆར་གཞི་ནང་ལུ་ཏེ་མ་དང་སྤུ་ལས་ར་འདི་མནོ་བསམ་ར་བཏང་མ་ཚུགས་པའི་གི་ཏེ་མ་དངུལ་ཅིག་བགོ་བཀྲམ་མཛད་དེ་གི་སྦེ་ཡོད་ཟེར། ཏེ་འདི་གིས་མ་ཚད་ཏེ་ནཱ་གིས་ཞུ་དོ་བཟུམ་སྦེ་ད་གློག་མེ་ལས་འགུལ་གྱི་འབད་སྦེ་ཐོན་སོང་པ་ཅིན་ད་ལྟོ་གི་ལོ་ལྔ་གི་འཆར་དངུལ་ནང་ལུ་མེན་པར་ཞིནམ་ད་ལོགས་སུ་སྦེ་ར་བཞག་བཞག་པའི་གི་ཏེ་ནཱ་ལས་དེ་སྦེ་མཁྱེན་པས། ད་མི་སེར་ཡོངས་ཀྱིས་འདི་མ་བཏུབ་བཏུབ་སྦེ་ར་མཁྱེན་ཟེར་ཞུ་ནི་ལགས། འཆར་གཞི་13པ་འདི་ཏེ་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། འདི་གི་གོ་བ་བརྡ་སྤྲོད་འདི་ཚུ་ཡང་སྤེལ། འདི་གིས་མ་ཚད་ཏེ་མི་རྗེ་བློན་ཆེན་གྱི་ཧོངས་ལས་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་སྙན་ཞུ་ནང་ལུ་ཡང་ཏེ་འདི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ད་མ་དངུལ་སྦོམ་སྦེ་ཐོན་སྦེ་ཡར་སོངམ་ད་ལུ་ཏེ་འདི་གོ་སྐབས་སྦེ་མཇལ་དགོ་ཟེར་ཞུ་ནི། ཏེ་མ་གཞི་གིས་ད་མ་དངུལ་འདི་སྦོམ་སོང་སྦོམ་སོང་པ་གིས་ཐུགས་ཚ་གྱང་བསྐྱེད་མི་ལེ་ཤ་ར་ཡོད་ལགས། འདི་ག་དེ་སྦེ་ལག་ལེན་འཐབ་ན་ཟེར། མི་སྟོབས་ཀྱི་དཀའ་ངལ་ཡོད་ཟེར། རིག་རྩལ་གྱི་དཀའ་ངལ་ཡོད་ཟེར། འདི་གིས་མ་ཚད་པར་ཞིནམ་ད་ལུ་འདི་ང་བཅས་ཀྱིས་ད་འབད་ཚུགས་པའི་གི་ལཱ་ཅིག་ཨིན་ན་ཟེར་བའི་གི་ཐུགས་ཚ་གྱང་བཞེས་མི་ཡོད་ཟེར། ཉུང་སུ་ཉུང་སུ་བ་གིས་འདི་དགོད་བྲ་འབདཝ་ཨིན་ན་ཟེར། ཏེ་མ་དངུལ་ནེ་ཅིག་གིས་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་དང་ང་བཅས་ར་རྒྱལ་ཁབ་ནང་གི་མཐུན་རྐྱེན་འདི་ཚུ་ཏེ་ལེགས་ཤོམ་ཡར་རྒྱས་བཏང་ཚུགས་པའི་གི་གནས་སྟངས་ཡོད་ག་ཟེར་བའི་གི་ཐུགས་ཚ་གྱང་ཏེ་དེ་སྦེ་ར་བསྐུལ་མི་ཐོན་པའི་འབདཝ་ད་འདི་ཏེ་ང་བཅས་ར་བསམ་རྫོགས་པས་ཟེར་ཞུ་ནི་ལགས། བསམ་རྫོགས་པས་ཟེར་ཞུ་མི་འདི་ཚ་གྱང་འདི་ཡོད་པའི་སྒང་ལས་ཏེ་རྒྱལ་ཁབ་ལུ་ཤ་ཞེན་རྒྱལ་ཁབ་ལུ་ག་དེམ་ཅིག་ཏེ་ཤ་ཚཝ་ཨིན་ན་ཏེ་འདི་གིས་བརྡ་མཚོན་སྟོནམ་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཞུང་གི་ཧོངས་ལས་འཆར་གཞི་13གྱི་འཆར་གཞི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་བཀའ་སློབ་ལྟར་དུ་གནང་སྦེ་འབད་བའི་སྒང་ལས་ད་སྲིད་བྱུས་འདི་ཚུ་ད་འདི་དང་གཅིག་ཁར་ལུ་བཅའ་ཁྲིམས་འདི་ཚུ་ཡང་འཕྲལ་འཕྲལ་བསྒྱུར་བཅོས་འབད་དགོ་པའི་གི་གནས་སྟངས་ཨིན་ཤར་འོང་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་ཀྱི་སྐོར་ལས་ར་འབད་དེ་འབད་རུང་ང་བཅས་ར་ག་ར་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་སྔོན་མ་ལས་ཡོད་པའི་གི་ཁྲིམས་ལུགས་ཚུ་གིས་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི་ལགས། སྔོན་མ་ལས་ཡོད་པའི་གི་སྒྲིག་གཞི་གིས་འདི་ནང་ལུ་གབ་ཚུགས་ག་ཟེར་བ་ཅིན་མི་ཚུགས་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་མ་གནས་སྟངས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུས་ནམ་བསྒྱུར་བཅོས་མཛད་དགོ་པའི་གི་གནས་སྟངས་ཤརཝ་ཅིག་འདི་མཛད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ཅི་ནཱ་ལས་ཞུ་གནང་སྟེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ད་ཐེར་འབུམ་15རེ་ཏེ་ལོགས་སུ་སྦེ་བཞག་སྦེ་འབདཝ་ད་ལུ་ད་འདི་ཚུ་གི་སྐོར་ལས་ར་འབད་དེ་འབད་རུང་ད་ཐུགས་ཚ་གྱང་ད་མི་རློབས་ང་བཅས་ར་གི་རྒྱལ་ཁབ་ཀྱི་ད་འགོ་ཁྲིདཔ་འདི་ཚུ་དེ་སྦེ་ར་ཏེ་ཐུགས་ཚ་གྱང་བཞེསཔ་ཨིན་མས་ཟེར། ད་འདི་ང་བཅས་ར་ད་ག་ར་གིས་མ་མཁྱེནམ་མེད། ཏེ་ད་རེས་ཀྱི་ཟླཝ་གི་ཁ་སྐོང་ཨིན་ཚེས་7དེ་ཅིག་ནང་ལས་ད་ང་བཅས་ཀྱི་ཕེསི་1ཟེར་ཏེ་འགོ་ཐོག་དང་པ་གི་འདི་ཏེ་བསྟར་སྤྱོད་འབད་ནི་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ར་འབད་དེ་འབད་རུང་ད་སྲིད་བྱུས་དང་ལམ་སྟོན་སྦོམ་སྦེ་འདི་ནང་ལུ་བཅའ་ཁྲིམས་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་འདི་ཤར་ཡི་མི་ཤར། ད་འདི་ནང་ལུ་སྒྲིག་གཞི་དུམ་གྲ་རེ་བསྒྱུར་བཅོས་འབད་དགོ་མི་འདི་ཚུ་ཏེ་གཞུང་གི་ཁེ་དབང་འདི་དང་གཅིག་ཁར་ལུ་རུང་བཀོད་ཚོགས་ཅིག་བཟོ་སྟེ་གིས་སྦེ་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་མ་གཞི་གི་ད་ལྟོ་ཡོངས་བསྡོམས་ཀྱི་འདི་ད་ཐེར་འབུམ་15དེ་ཅིག་ཏེ་འདི་ནང་ལུ་བཀོད་བཞག་མཛད་དེ་གིས་སྦེ་ཡོད། ཏེ་ད་ལྟོ་གི་སྐབས་སུ་བབས་པའི་གི་ཐེངས་དང་པ་འདི་ནང་འབད་སྦེ་ཐོན་སོང་པ་ཅིན་ཐེར་འབུམ་5.3དེ་ཅིག་ད་འདི་ནང་ལུ་བསྟར་སྤྱོད་འབད་ནི་གུ་ལུ་བཀལ་སྦེ་འབདཝ་ད་ལུ་ང་བཅས་ར་ཏེ་ད་RMA ཟེར་མས་ལགས། ཏེ་རྒྱལ་གཞུང་གི་ང་བཅས་ཀྱི་ཁ་ཐུག་ལས་འབད་རུང་འདི་ཚུ་གི་སྒྲིག་གཞི་འདི་ཚུ་བཟོ། བཀོད་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་བྱིན་ཐང་གི་ལམ་ལུགས་འདི་ཤུལ་མ་ཕར་ལས་ཚུར་བསྡུ་ནི་གི་ལམ་ལུགས་འདི་ཚུ་ག་ར་མཛད་སྦེ་འབདཝ་ད་ལུ་ད་འདི་ག་དེམ་ཅིག་སྦེ་སྤྱི་ཚོགས་ནང་འོང་དགོ་པའི་གི་གནས་སྟངས་ཤར་ཏེ་ར་འབད་རུང་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ད་ཚ་གྱང་དང་བཅསཔ་སྦེ་ར་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ང་བཅས་ཀྱི་ཁ་ཐུག་ལས་འཆར་དངུལ་འདི་སྦོམ་སྦེ་ལག་ལེན་འཐབ་ད་ལུ་ཏེ་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་བསམ་པ་བཟོ་དགོ་ཟེར་གསུངམ་ཨིན་པས་ཟེར། ཨིནམ་ད་ལུ་མི་རྗེ་གིས་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། འཆར་དངུལ་སྦོམ་འདི་ལག་ལེན་འཐབ་སྟེ་གིས་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་གཅིག་དང་གཉིས་ཀྱི་འགན་ཁུར་སྦེ་མེན་པར་ཐེམ་ཐེ་ཁ་ལས་ཕར་ཕྱག་ཞུ་དགོ་པས་ཟེར། ཕྱག་ཞུ་དགོ་པའི་གི་ནང་ལས་ས་གནས་གཞུང་བཟུམ་ཅིག་ནང་འབད་བ་ཅིན་འཆར་དངུལ་ལས་ལེགས་ཤོམ་སྦེ་འདུག། འཆར་དངུལ་སྤྱོད་ཐངས་ཀྱི་རིམ་པ་ཧ་གོ་དགོ་པས། འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་དགོ་པས་ཟེར། ཨ་ནི་འབདཝ་ད་འཆར་དངུལ་བགོ་བཀྲམ་གནང་མི་འདི་གཙུག་སྡེ་ཁག་གི་ལྕོགས་གྲུབ་དང་འཇོན་ཐང་འདི་ཚུ་བལྟཝ་ད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་ཐོན་ར་ཐོན་འོང་ག་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་ང་བཅས་ར་གཙུག་སྡེ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ར་འབད་དེ་འབད་རུང་འདི་ཚ་གྱང་ཡོད་ཟེར་ཞུ་ནི། ཏེ་ཚ་གྱང་ཡོད་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་ཐེ་ཐེ་ལ་ལུ་དགོངས་ཞུ་སྦེ་ལ་ལུ་གོ་སྐབས་རེ་འཚོལ་ཡར་སོངམ་ད་གི་གནས་སྟངས་ཤརཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འདེབས་ར་འབད་དེ་འབད་རུང་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ད་འཆར་གཞི་འདི་ཏེ་ང་བཅས་ཀྱིས་མ་བསྟར་སྤྱོད་མ་འབད་བའི་གི་སྔོན་གོང་ལས་འགོ་མ་བཙུགས་པའི་གི་སྔོན་མ་ལས་སྔོན་མ་ཡོད་མི་གི་ལས་བྱེདཔ་འདི་ཚུ་མི་སྟོབས་འདི་ཚུ་གི་ལྕོགས་གྲུབ་གོང་འཕེལ་འདི་ཚུ་ཡང་རྩ་འགེངས་དགོ་ཟེར། འདི་གིས་མ་ཚད་ང་བཅས་ར་སྒྲིག་གཞི་དང་འཁྲིལ་བའི་གི་མི་སྟོབས་དགོ་མི་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཤོར་རེ་བྱུང་འོང་ཟེར་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་དང་ཞག་ད་འཕྲལ་ཁམས་ཅིག་ཁར་ར་ཨིན། ང་བཅས་ར་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་ས་གནས་གཞུང་གིས་མར་ལས་མར་ལུ་དགོ་པའི་གི་མི་སྟོབས་འདི་ཚུ་ཁོང་ར་གིས་བཙུགས་ཆོག་པའི་གི་བཀའ་རྒྱ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་རོགས་གཞུང་གིས་འདི་བཟུམ་མའི་གི་བསྟར་སྤྱོད་མཛད། ཏེ་ང་བཅས་ར་འཛིན་སྐྱོང་གི་ཁ་ཐུག་ལས་འདི་བཟུམ་མའི་གི་འཆར་གཞི་བརྩམས། མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་མ་དག་པོ་ལས་ར་འཐུས་མ་ཤོར་ནི་གི་དོན་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འབད་སྦེ་ཐོན་སོང་པ་ཅིན་དང་པ་ང་བཅས་ཁྲིམས་བཟོ་གི་འགན་ཁུར་འདུག། འདི་ནང་ལུ་ཁྲིམས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཕུལ་ནི་གི་གྲ་སྒྲིག་ཡོད་ཟེར། གཉིས་པ་སོངམ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་དམིགས་བསལ་གྱི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་ཏེ་ཆ་འཇོག་གིས་དེ་སྦེ་ར་གྲུབ་པའི་ཕྱག་ལཱ་ཡང་དེ་སྦེ་ར་གནང་དོ་ཟེར། གལ་སྲིད་ད་འདི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་སྟབས་བདེཝ་མ་བདེཝ་རེ་ཐོན་སོང་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་ནི་གི་འགན་ཁུར་འདི་ཚུ་ཡང་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་འདི་བསྐྱར་ཞིབ་འབད་ནི་ནང་ལུ་ཡང་ཏེ་ང་བཅས་གྲ་སྒྲིག་སྦེ་ར་ཡོད་ཟེར། གསུམ་པ་སོངམ་ད་ལུ་ད་ང་བཅས་བསྐྱར་ཞིབ་འབད་ཁྲིམས་བཟོ་གི་འགན་ཁུར་རྐྱངམ་ཅིག་ཨིན་ཟེར་མེན་པར་ཞིནམ་ད་ལུ་ ང་བཅས་ར་གི་ཧོངས་ལས་ར་འབད་དེ་འབད་རུང་ད་འདི་མ་དངུལ་འདི་ཚུ་རྒྱུ་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་ཏེ་ང་བཅས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར་བ་ཅིན་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཐུས་མི་འདི་ཚུ་ས་གནས་ཐམས་ཅད་ཁ་ལས་ཕར་རང་གི་འདེམས་ཁོངས་ནང་ལས་ཕར་ལུ་ཏེ་འདེམས་ཁོངས་ལྟ་སྐོར་ནང་ལུ་འགྱོ་སྟེ་འབད་རུང་ད་འདི་ཚུ་ཏེ་ཕྱག་ལཱ་འདི་ཚུ་གནང་བའི་གི་དུས་ཚོད་ནང་ལུ་ཏེ་མར་བཞུགས་མི་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་སྟབས་བདེཝ་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་སྙན་ཞུ་འདི་ཚུ་ཡང་འབག། ཏེ་མི་ནང་མཛད་དགོཔ་བཅའ་དགོཔ་ཡོད་པ་ཅིན་འདི་ཚུ་གི་བཀའ་སློབ་དང་ལམ་སྟོན་འདི་ཚུ་ཡང་འབད་ནི་གི་འགན་ཁུར་ཡང་ང་བཅས་ལུ་ཕོག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་ཏེ་ཁག་ཆེ་ཤོས་ཆེ་ཤོས་འདི་ར་ངོ་ཚབ་ཀྱི་འགན་ཁུར་འདི་མས་ལགས། མི་སེར་གྱི་ཧོངས་ལས་ད་འདི་གིས་ཕན་རླབས་ཆེ་ག་མི་ཆེ་ག། འདི་གི་གནས་སྟངས་ག་དེ་སྦེ་ཡོད་ག། ཏེ་འདི་བཟུམ་སྦེ་ང་བཅས་ར་ལྷན་ཁག་ཚུ་གི་ཧོངས་ལས་ས་གནས་གཞུང་གི་ཧོངས་ལས་ར་བྱ་སྟབས་བདེཝ་མ་བདེཝ་ཡོད་པ་ཅིན་འདི་ཚུ་ག་ར་བསྡུ་ལེན་འབད་དེ་གིས་སྦེ་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ལུ་གསུང་གྲོས་གནང་ནི་གི་འགན་ཁུར་ཡོད་པ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ད་ཨ་ནེམ་ཅིག་ང་བཅས་ཀྱིས་འདི་ནང་འཆར་གཞི་13པའི་གི་ཏེ་གོ་སྐབས་ནང་ལུ་མ་དངུལ་འདི་བཟུམ་ཅིག་བཞག་སྦེ་འབདཝ་ད་ལུ་ཚ་གྱང་ཡང་ཐེབས་སྦེ་ར་ཕོགཔ་མས། ཏེ་ཚ་གྱང་མེད་པ་ཅིན་འདི་འཐུས་ཤོར་ནི་མས་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གི་གཙུག་སྡེ་གཅིག་རྐྱངམ་ཅིག་མེན། ལྷན་ཁག་གུ་གཙུག་སྡེ་གཞན་མི་གཞུང་མིན་ལས་ཚོགས་ལས་འགོ་བཙུགས་ཏེ་ར་ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་འདི་འཐུས་མི་ཤོར་ཟེར་མི་གི་བློ་སྤོབས་ཅིག་ཏེ་འདི་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་དང་པ་ར་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་པས་ཟེར། ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་འགན་ཁུར། ལྟ་རྟོག་གི་འགན་ཁུར། ངོ་ཚབ་ཀྱི་ཕྱག་འགན་ཚུ་བཞེས་ཏེ་གིས་སྦེ་ཕྱག་ལཱ་གནང་དགོ་པས་ཟེར་འཐུས་མི་རེ་རེ་བཞིན་དུ་མི་རྗེ་ཁྲི་འཛིན་གྱིས་གཙོས་ཏེ་གིས་སྦེ་ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་དཀའ་ངལ་འདི་དཔལ་འབྱོར་གྱི་དཀའ་ངལ་ཨིན་པས་ཟེར། གཞུང་གི་ཁ་ཐུག་ལས་དཔལ་འབྱོར་བསྡུ་འཕྲོ་ལས་ལེགས་བཅོས་སྦེ་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ལག་ལེན་འཐབ་ཨིན་པས་ཟེར། མི་སེར་དང་འབྲེལ་བ་འཐབ། གཙུག་སྡེ་ཁག་དང་ལོ་རྒྱུས་རེ་སླབ། དེ་ལས་ཞལ་འཛོམས་རེ་རྐྱབ་འབདཝ་ད་གཙུག་སྡེ་ཁག་གི་ཁ་ཐུག་ལས་དེ་ལས་ལྷག་པར་དུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ལག་ལེན་འཐབ་མི་བསྟར་སྤྱོད་ཀྱི་རིམ་པ་འདི་ཚུ་ནང་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཤེས་དེ་ག་ཟེར། ཧ་གོ་མི་ག་དེ་སྦེ་འདུག་ག། ས་ཆ་བཀོད་མི་ག་དེ་སྦེ་འདུག་ག་ཟེར། ལགས། ད་མ་པ་ད་འདི་ཚུ་ཏེ་གཞུང་གི་ཧོངས་ལས་འབད་དེ་འབད་རུང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ར་འགྱོ་དེས་ཟེར་ཞུ་ནི་ལགས། ད་དམིགས་བསལ་སྦེ་ད་ལྟོ་འཆར་གཞི་13གྱི་དབང་དུ་བཏང་སྟེ་འབད་རུང་འཆར་གཞི་13འདི་ཏེ་ད་གཞུང་གི་ཧོངས་ལས་འདི་ནང་ལུ་དུམ་གྲ་ཅིག་ཞུན་དག་མཛད་མཛདཔ་མ་གཏོགས་ཅིག་འདི་ལུ་ཐད་ཀར་དུ་ད་ལྟོ་གི་གཞུང་གིས་མཛད་མཛདཔ་མེན་ཟེར། འཆར་གཞི་འདི་ཚུ་ག་ཅི་ར་འབད་དེ་འབད་རུང་དང་པ་མ་ང་བཅས་ར་སྤྱི་འོག་ལས་འགོ་བཙུགས་ཏེ་གིས་སྦེ་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། ཁོང་ལུ་དགོས་མཁོ་ག་ཅི་འདུག་ག། དགོཔ་ག་ཅི་འདུག་ག། གཙོ་རིམ་ག་ཅི་འདུག་ག། ཏེ་མར་ལས་སྦེ་བཙགས་ཏེ་གིས་སྦེ་རྒེད་འོག་ནང་སྤྱི་འོག་ལས་བཙགས་ཏེ་གིས་སྦེ་རྒེད་འོག་ནང་རྒེད་འོག་ལས་སྦེ་རྫོང་ཁག་ནང་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ལྷན་ཁག་ནང་ལྷན་ཁག་ནང་ལྷོད་སྦེ་འབད་ཡར་ལས་གཞུང་གི་ཕྱག་ལུ་ལྷོད་པའི་སྒང་ལས་ཕྱི་གསལ་ནང་གསལ་འདི་ཚུ་ཏེ་འདི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་གོ་བ་འདི་ཚུ་ཏེ་མ་དང་ཕུ་ལས་ར་མི་མཁྱེན་ཟེར་ཏེ་འབད་རུང་མི་བདེན་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་རོགས་གཞུང་གི་ཁས་བླངས་ཏེ་དུམ་གྲ་རེ་འདི་ནང་ལུ་སླ་བསྲེ་ཀོ་བསྲེ་སྦེ་བཙུགས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་ཡང་མཛད་གནང་སྟེ་གསར་ཤོག་ནང་ལས་ཕར་ལུ་ཡང་མཛད་གནང་སྟེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ལྟོ་གི་དབང་དུ་ད་ཐད་ཀར་དུ་དམིགས་བསལ་སྦེ་འཆར་གཞི་13གྱི་དབང་དུ་འབད་སྦེ་ཐོན་སོང་པ་ཅིན་འཆར་གཞི་13གྱི་སྒོ་འབྱེད་མཛད་ནི་གི་དོན་ལུ་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་21གི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་རྫོང་བདག་21། ཏེ་འདི་བཟུམ་སྦེ་རྒེད་འོག་205གི་དབུ་ཁྲིདཔ་ཁྲི་འཛིན་འདི་ཚུ། འདི་གིས་མ་ཚད་རྫོང་ཁག་ནང་ལས་ཕར་གྱི་འཆར་གཞི་འགོ་དཔོན་འདི་ཚུ་ནཱ་ཐིམ་ཕུག་ལུ་འབོ་སྟེ་གིས་སྦེ་ཉིན་གྲངས་ལྔ་ཟེར་མི་འདི་འཆར་གཞི་13པའི་གི་གསལ་སྟོན་མ་འབད་བའི་སྔོན་མ་ལུ་འདི་ནང་གི་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག། འདི་ནང་གཙོ་རིམ་འདི་ཚུ་ག་དེ་སྦེ་མཛད་ག། ལས་སྣ་འདི་ཚུ་ག་དེ་སྦེ་ཡོད་ག། ཁོང་ར་གི་ཧོངས་ལས་དོགས་པ་ཡོད་མི་འདི་ཚུ་ཡང་དོགས་སེལ་མཛད་གནང་། ཏེ་མར་ལྷོདཔ་ད་བསྟར་སྤྱོད་ག་དེ་སྦེ་འབད་དགོ་ག། ཨ་ནི་འདི་ཚུ་ག་ར་མཛད་དེ་གིས་སྦེ་ང་བཅས་ར་དབྱིན་ཟླ་8པའི་གི་དབྱིན་ཚེས་18ལུ་རྐྱངམ་ཅིག་འཆར་གཞི་13འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་འདི་ནང་ལུ་མགུ་འཐོམ་སྦེ་བཞུགས་མི་ར་འདི་ག་ཡང་མེད། ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ང་བཅས་ར་རྫོང་ཁག་ནང་ཕར་གྱི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་དྲག་ཤོས་རྫོང་བདག་རྫོང་རབ། དྲུང་ཁག་ནང་ལས་ཕར་འབད་བ་ཅིན་ཏེ་དྲག་ཤོས་དྲུང་པ། འདི་བཟུམ་སྦེ་ང་བཅས་ར་སྒེར་སྡེ་གི་དབུ་ཁྲིདཔ་འདི་ཚུ་གིས་ར་འབད་དེ་འབད་རུང་འདི་གི་སྐོར་ལས་འདི་བརྒྱ་ཆ་ལས་བརྒྱ་ཆ་མཁྱེན་ག་ཟེར་བ་ཅིན་ཏེ་འདི་ག་ར་རྫོགས་མི་ཚུགས་འོང་། ཨིན་དེ་ར་འབད་ས་ཅིག་རུང་གོ་བ་འདི་ཚུ་ར་འདི་ད་ཧ་ལམ་ཏེ་སྤེལ་ཚར་སོང་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། འདི་གིས་མ་ཚད་པར་ཞིནམ་ད་ལུ་ད་རུང་ནཱ་ལས་ཕར་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་ཏེ་ཐེར་འབུམ་15དེ་ཅིག་བཞག་མི་ནང་ལས་འགོ་ཐོག་དང་པ་གི་ཤོག་དང་པ་འདི་ནང་ལུ་འབད་དེ་འབད་རུང་ད་ལྟོ་ནཱ་ལས་ཕར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ར་དེ་སྦེ་མཛད་ས་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཚོགས་སྡེ་གི་ཧོངས་ལས་ར་འབད་དེ་འབད་རུང་ད་དཔལ་འབྱོར་ལྷན་ཐབས་ཀྱི་བཀོད་ཚོགས་ཅིག་འདི་ནང་ལུ་གཞི་བཙུགས་མཛད་སྦེ་འབདཝ་ད་ལུ་ང་བཅས་ར་ཧོངས་ལས་རུང་ཁྲི་འཛིན་ལུ་ཞུ་བ་ཕུལ། ད་ནཱ་བུ་གིས་འདི་བཟུམ་མའི་གི་དཔལ་འབྱོར་ལྷན་ཐབས་ཀྱི་ཏེ་ལས་སྣ་འདི་ཚུ་ཏེ་ནཱ་ལས་ཕར་བསྟར་སྤྱོད་འབད་ནི་འགོ་བཙུགསཔ་ད་ལུ་ང་བཅས་ར་ཚོགས་སྡེ་འདི་ཚུ་ལུ་དོགས་པ་མི་སེར་འདི་ཚུ་གིས་བརྒྱུད་འཕྲིན་ལེ་ཤ་ར་འོངམ་མས། འདི་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གི་ཧོངས་ལས་གསལ་ཞུ་ཅིག་གནང་དགོ་པས་ཟེརཝ་ད་ལུ་ཏེ་ཁ་སྐྱེམས་ང་བཅས་ར་དབྱིན་ཚེས་ 2016ལུ་རུང་ཏེ་ཚོགས་ཆུང་གི་ཁ་ཐུག་ལས་གསལ་ཞུ་འདི་ཚུ་ཡང་མ་བཏུབ་བཏུབ་སྦེ་གནང་། འཐུས་མི་ཚུ་གི་ཧོངས་ལས་ར་འབད་དེ་འབད་རུང་ཏེ་འདི་ནང་ལུ་དོགས་སེལ་འདི་ཚུ་ཡང་བཀོད་སྦེ་འབདཝ་ད་ད་ང་བཅས་ར་ལུ་ཡང་འགན་ཁུར་ཐེབས་སྦེ་ར་ཕོག་ཅི་ཟེར། ང་བཅས་ར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདྲ་བརྒྱུད་འཕྲིན་ནང་འོང་སྟེ་འབད་རུང་འདྲ་མི་སེར་ལུ་འདི་ནང་ལུ་གོ་བ་སྤེལ་ནི་དང་ལམ་སྟོན་འབད་ནི་འགན་ཁུར་ཡང་ང་བཅས་ལུ་ཡོད་པ་ལས་བརྟེན་ཏེ་གིས་སྦེ་ག་ར་ང་བཅས་ར་ཏེ་འདི་ལགཔ་གཅིག་ཁར་མཐུད་མནོ་བསམ་གཅིག་ཁར་བཏང་སྟེ་ར་ཏེ་སྒྲུབ་དགོ་པའི་གི་ལས་སྣ་འབད་བ་ལས་བརྟེན་ཏེ་གིས་སྦེ་འགན་ཁུར་ཅོག་གཅིག་སྦེ་ར་བསྣམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་འགན་ཁུར་ཟེརཝ་ད་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཐེར་འབུམ་15གི་ལག་ལེན་གྱི་རིམ་པ་ནང་ལུ་ཐུགས་ཀྱི་དོགས་པ་ཅིག་ག་ར་གིས་ག་ཅི་བཞེསཔ་སྨོ་ཟེར་བ་ཅིན་འདི་འགན་འཁྲི་ཅན་ཅིག་སྦེ་ལག་ལེན་འཐབ་འོང་ག་ཟེར། འདི་དྭངས་གསལ་ཅན་ཅིག་སྦེ་འགྱོ་འོང་ག་ཟེར། ཏེ་ཚོགས་སྡེ་ལུ་བསྐྱར་ཞིབ་ཀྱི་དབང་ཚད་འདུག། ལྟ་རྟོག་གི་དབང་ཚད་འདུག། ལྟ་རྟོག་གི་འགན་ཁུར་འདུག་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་འདི་ལག་ལེན་ནང་ལུ་དྭངས་གསལ་དང་འགན་འཁྲི་ཅན་ཅིག་སྦེ་མ་འགྱོ་བ་ཅིན་ཚོགས་སྡེ་གི་ཁ་ཐུག་ལས་འཆར་གཞི་ཅིག་དགོ་ནི་མས། གྲ་སྒྲིག་ཅིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ད་མ་པ་ཨ་ནི་དོགས་སེལ་འདི་ང་བཅས་ར་བཀོད་ཚོགས་ཀྱིས་སྦེ་ང་བཅས་ལུ་གསལ་ཞུ་གནངམ་ད་ལུ་འདི་དོགས་སེལ་འདི་རྐྱངམ་ཅིག་མེན་པར་གཞན་མི་ཡན་ལག་གི་དོགས་སེལ་འདི་ཚུ་ཡང་ལེ་ཤ་ར་བཀོད་ཅི་ཟེར་ཞུ་ནི་ལགས། ད་ད་ལྟོ་ད་སྐབས་སུ་བབས་པའི་གི་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་གྱི་ཏེ་ལག་ལེན་འཐབ་ནི་དང་འདི་གི་ལས་སྣ་འདི་ཚུ་གྲུབ་འབྲས་ཐོན་ནི་ལུ་འབད་བ་ཅིན་གནམ་མེད་ས་མེད་དོགས་པ་ཅིག་མ་བྱུང་ཟེར་ཞུ་ནི། ད་སྔོན་མ་བཟུམ་སྦེ་འདི་དང་རིགས་འགྲེ་བའི་གི་དངུལ་ཁང་གསརཔ་སྒོ་འབྱེད་འབད། འདི་དང་རིགས་འགྲེ་བའི་གི་གཙུག་སྡེ་གསརཔ་སྒོ་འབྱེད་འབད་དེ་མེན་པར་ཞིནམ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འགོ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་དངུལ་དང་རིགས་འགྲེ་བའི་གི་གཙུག་སྡེ་ཚུ་ལུ་ར་ཏེ་འདི་འགན་ཁུར་སྤྲོད་དེ་ཡོད་པ་ལས་བརྟེན་འདི་སྒྲིག་གཞི་དང་བཅསཔ་སྦེ་ཡོད་པ་ལས་བརྟེན་ཏེ་གིས་སྦེ་འདི་གནམ་མེད་ས་མེད་དོགས་པ་ཅིག་མེད་ཟེར་ཞུ་ནི་ལགས། འདི་འབད་བ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་འདི་ཚུ་ཏེ་དབྱེ་ཁག་མ་འདྲཝ་མ་འདྲཝ་སྦེ་ཏེ་ག་ཅི་ནང་ལུ་ཕར་བཏང་ཐག་ཆོད་ག། ག་ཅི་ནང་ལུ་འཆར་གཞི་ནང་ལུ་ཏེ་མ་དངུལ་འདི་ཚུ་ག་དེ་སྦེ་ཐོབ་ནི་ཡོད་ག། འདི་ཚུ་ཡང་ག་ར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་ག་ར་སྒྲིག་གཞི་དང་བཅསཔ་སྦེ་མ་དངུལ་གྱི་བགོ་བཀྲམ་དང་བཅསཔ་སྦེ་ཏེ་མར་ལས་འདི་ཚུ་འདི་ནང་ལུ་པོརོ་པོ་ཟལ་ཟེར་མི་ལགས་ཞུ་ཚིག་བཙུགས་པ་ཅིན་འདི་གི་ལམ་ལུགས་ག་དེ་སྦེ་བཙུགས་དགོཔ་ཨིན་ན་འདི་ཚུ་ཡང་ག་ར་ང་བཅས་དོགས་སེལ་འདི་ཚུ་སེལ་བ་གིས་མ་ཚད་ད་ཐད་ཀར་དུ་ད་བཀོད་ཚོགས་དང་གཅིག་ཁར་འབྲེལ་བ་འཐབ་དགོ་པ་ཅིན་མི་ངོམ་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ད་ང་བཅས་ཀྱིས་ད་དངུལ་ཁང་ནང་ལས་ཕར་འབད་བ་ཅིན་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ཡང་ད་དངུལ་ཁང་ད་དཔེ་འབད་བ་ཅིན་ང་བཅས་BDBL དང་BOB འདི་ཚུ་མས། དེ་ལས་BIL འདི་ཚུ་མས། ཨིན་ཤུ་རེནསི་གི་འདི་ཚུ་མས། འདི་ཚུ་ནང་ལུ་ཡང་ད་ཨིན་ནི་འདི་ལྷན་ཐབས་ཀྱི་མ་དངུལ་ཅིག་དམིགས་ཡུལ་འདི་ཅོག་གཅིག་སྦེ་ཕུལཝ་ད་ལུ་འདི་གི་དམིགས་གཏད་དང་ནང་ན་གི་སྒྲིག་གཞི་སོ་སོ་གིས་སྦེ་མི་སེར་ལུ་དཀའ་ངལ་མི་འབྱུང་ག་ཟེརཝ་ད་འདི་ཚུ་ཡང་མ་འབྱུང་པས། ག་ར་ཧིང་སངས་ས་བཟོ་ཚར། ཏེ་ང་བཅས་ར་བཀོད་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ཀྱིས་འབྲེལ་བ་འཐབ་དགོ་པ་ཅིན་ག་དང་གཅིག་ཁར་འཐབ་དགོཔ་ཨིན་ན། འཐུས་མི་འདི་ཚུ་གིས་དོགས་སེལ་ལེན་དགོ་པ་ཅིན་ག་དང་གཅིག་ཁར་ལེན་དགོཔ་ཨིན་ན་ཡང་ག་ར་ཁ་གསལ་འབད་ད་པ་ལས་བརྟེན་ཏེ་གིས་སྦེ་སྔོན་མ་དང་ད་རེས་ཀྱི་ནང་སྔོན་མ་གི་འདི་ཚུ་ཡང་དམིགས་གཏད་འདི་ལེགས་ཤོམ་སྦེ་ར་འགོ་བཙུགས་བཙུགསཔ་འོང་། ཏེ་ཕན་རླབས་ཡང་མི་ཆེ་ཟེར་ཞུ་ནི་མེད། ཕན་རླབས་ཡང་བརྒྱ་ཆ་ལས་བརྒྱ་ཆ་འདི་ད་ལས་རིམ་ག་ཅི་ནང་ར་འབད་རུང་ཁྲེ་ཁྲེ་ཡར་ལས་མར་ཕུལ་མི་རྐྱངམ་ཅིག་མེན་པར་ཞུ་མི་གིས་འབད་རུང་ཡང་ཚ་གྱང་བཞེས་དགོ་པས་པ་ལགས། འདི་ཚུ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ར་འབད་དེ་འབད་རུང་སྐྱེད་འདི་བརྒྱ་ཆ་ལས་4ཟེར་ཞུ་ད་སྦེ་འདི་ཚུ་ཡང་ཤུལ་མ་བཏབ་མ་བཏུབ་པ་ཅིན་འདི་ནང་ལུ་ཐབས་དང་གནས་སྐབས་ག་དེ་སྦེ་ཡོད་ག་ཟེར་བའི་གི་གྲོས་བསྟུན་འདི་ཚུ་ཡང་མ་བཏུབ་བཏུབ་སྦེ་ར་གནང་སྦེ་འབདཝ་ད་ག་ར་དཀར་སྦེ་ལུ་གནགཔོ་བྲིས། ག་ར་ཧིང་སངས་ས་སྦེ་འགན་ཁུར་དང་འགན་འཁྲི་འདི་ཚུ་ཏེ་ལེགས་ཤོམ་སྦེ་མཛད་ས་མཇལཝ་ད་ལུ་འདི་དོགས་པ་གནམ་མེད་ས་མེད་མི་སེལ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། མི་རྗེ་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་གིས་དྲི་བ་མཇུག་ཅིག་ཞུ་དགོ་ནི་མས་ཟེར། ལགས། ད་རེས་འཆར་གཞི་13འདི་གཞན་དང་མ་འདྲཝ་ཡོད་པའི་གི་སྐོར་ལས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་གྲུབ་འབྲས་སྟོན་དགོ་བཅུད་བསྐྱེད་དགོ་པ་ཅིན་གཙུག་སྡེ་ཁག་གི་འགན་ཁུར་ཡང་གཞན་དང་མ་འདྲཝ་ཅིག་སྦེ་ར་འབག་དགོ་ནི་ཨིན་པས་ཟེར། ཐང་ཐེངས་གཅིག་སྦེ་སྡོད་ད་ཧེ་མ་གི་འཆར་གཞི་བཟུམ་ཅིག་སྦེ་ར་སྡོད་ནི་མེད་པ་ལགས། འཆར་གཞི་ག་དེ་སྦེ་ར་སྦོམ་ཡོད་རུང་ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་གཏད་དང་དམིགས་ཡུལ་དང་འཁྲིལ་འཁྲིལ་གྱི་ཕྱག་འགན་ཅིག་བསྣམ་དགོ་པ་ཅིན་ག་ཅི་བསྣམ་ནི་ཟེར་ཐུགས་བཞེད་གནང་དོ་ག། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཕྱག་འགན་འདི་མ་བཏུབ་བཏུབ་སྦེ་འཐུས་ཤོར་མེད་པར་འབག་དགོ་པ་ཅིན་དང་པ་ར་འཆར་གཞི་13པའི་ནང་ལུ་ལས་སྣ་ག་ཅི་ཡོད་ག་ལེགས་ཤོམ་སྦེ་ར་མཁྱེན་དགོ་པས་ཟེར་ཞུ་ནི་ལགས། འདི་གི་དམིགས་གཏད་མཁྱེནམ་ཙམ་ཅིག་གིས་མི་བཏུབ་པས། འདི་ནང་ལུ་ལས་སྣ་ག་དེ་སྦེ་ཡོད་ག། འདི་ལུ་མ་དངུལ་གྱི་བགོ་བཀྲམ་འདི་ཚུ་ག་དེ་སྦེ་བཀོད་དེ་ཡོདཔ་ཨིན་ན་ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་དེ་སྦེ་ར་ང་བཅས་ར་གི་འགན་ཁུར་འདི་འབག་སྟེ་ར་འབད་རུང་འདི་ནང་འཐུས་ཤོར་རྒྱས་ཤོར་ཅིག་ད་དཔེ་སྲིད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་འཆར་གཞི་13འདི་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་ང་བཅས་ཀྱི་ལས་སྣ་ཁག་བཞི་དེ་ཅིག་ནང་ལུ་བཅུད་བསྡུཝ་མས་ཟེར་ཞུ་ནི་ལགས། དང་པ་གཞི་རྟེན་མཁོ་ཆས་ཀྱི་དོན་ལུ་ཏེ་གཞུང་གི་ཧོངས་ལས་ཐེར་འབུམ་68དེ་ཅིག་བཞག་སྟེ་གིས་སྦེ་འདུག་ཟེར། ད་འདི་ནང་ལུ་ག་ཅི་གནང་དེ་གོ་ཟེར་བ་ཅིན་རྒྱལ་ཡོངས་ཀྱི་འཁོར་ལམ་རྒྱ་སྐྱེད་འབད་ནི་གསརཔ་བཏོན་ནི་འདྲཝ་ཏེ་འདི་བཟུམ་སྦེ་ཟམ་རྐྱབ་ནི་ད་ཨ་ནི་འདི་ཚུ་ག་ར་རྒེད་འོག་ལྟེ་བའི་གི་ལམ་འདི་ཚུ་ཏེ་ག་དེ་སྦེ་མཛད་དགོ་ག་འདི་ནང་བཀོད་དེ་གིས་སྦེ་འདུག་ཟེར། གཉིས་པ་སོངམ་ད་ལུ་འདི་ནང་ཁག་ཆེ་ཤོས་ཆེ་ཤོས་འདི་ར་ཏེ་དཔལ་འབྱོར་ང་བཅས་ཀྱི་འདི་ནང་ལུ་དཔལ་འབྱོར་གོང་འཕེལ་སྒྲིང་སྒྲི་བཟོ་ནི་གི་དོན་ལུ་ཏེ་འདི་ཡང་བཀོད་དེ་ཡོད་པ་གིས་མ་ཚད་འདི་ཚུ་ཡང་གཞི་རྟེན་ག་ ཅི་ལས་བརྟེན་ཏེ་བཟོ་ནི་མས་གོ་ཟེར་བ་ཅིན་བརྡ་དོན་འཕྲུལ་རིག་གི་རྒྱབ་སྐྱོར་ལས་བརྟེན་ཏེ་བཟོ་ནི་འབདཝ་ད་འདི་ནང་ལུ་ཐེར་འབུམ་10་དེ་ཅིག་བཀོད་དེ་གི་སྦེ་ཡོདཔ་ད་ལུ་འདི་ནང་གི་ལས་སྣ་འདི་ཚུ་གྲུབ་འབྲས་ཅན་བཟོ་ནི་གི་དོན་ལུ་ཏེ་ང་བཅས་ར་ཧོངས་ལས་གྲ་སྒྲིག་འབད་དགོ་པས་ཟེར། གསུམ་པ་སོངམ་ད་ལུ་ས་གནས་གཞུང་གི་དོན་ལུ་ར་འབད་དེ་འབད་རུང་ད་ལྟོ་ཡོངས་བསྡོམས་ཀྱི་མ་དངུལ་ནང་ལས་འབད་བ་ཅིན་ཐེར་འབུམ་72་དེ་ཅིག་འདི་ནང་ལུ་བཀོ་བཞག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། འདི་ཚུ་སྤྱི་འོག་གི་ལམ་ཞིང་ཆུ་དང་རྒྱ་སྐྱེད་བཏང་ནི་འདི་ཚུ་ཏེ་དེ་བཟུམ་སྦེ་གྲོང་གསེབ་ནང་ལས་ཕར་ལུ་སོ་ནམ་དང་སྒོ་ནོར་རྒྱ་སྐྱེད་འདི་ཚུ་ག་དེ་སྦེ་འབད་དོ་ག་ཏེ་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་ར་ཤེས་དགོ་པས་ཟེར། ད་མཇུག་ར་འདི་ནང་ལུ་ག་ཅི་འདུག་གོ་ཟེར་མི་སྟོབས་གོང་འཕེལ་འདི་མས་ལགས། ད་མི་སྟོབས་ཡོད་པ་གིས་མི་བཏུབ་པས། འདི་ར་གི་རིག་རྩལ་དང་ཤེས་ཡོན་འདི་ཚུ་སྦྱོང་བརྡར་འདི་ཚུ་སྤེལ་ནི་གི་དོན་ལུ་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་འདི་ནང་ཡོད་མི་འདི་ད་ཨ་ནི་ག་ར་ཤེས་འབད་བ་ཅིན་ང་བཅས་ར་ལྟ་རྟོག་འབད་ནི་འབྲེལ་བ་འཐབ་ད་ལུ་ཏེ་ཕན་རླབས་སྦོམ་སྦེ་ར་ཆེ། འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་འཐུས་མི་འདི་ཚུ་ས་གོ་ནང་ལས་ཕར་འགྱོཝ་འབདཝ་ད་ཁྲམ་ཁྲམ་ས་མར་ས་གོ་ནང་འགྱོ་ནི་མེན་པར་ཞིནམ་ད་དང་པ་འགྱོ་ཅིག་ང་བཅས་ར་རྫོང་ཁག་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ། འདི་དང་རིགས་འགྲེ་བའི་གི་འགོ་དཔོན་འདི་ཚུ་དང་གཅིག་ཁར་ལུ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི། ད་འདི་ནང་ལུ་ཕན་རླབས་ཆེ་བའི་གི་གནས་སྐབས་ལེགས་ཤོམ་ཡོད་པ་ཅིན་ང་བཅས་ར་རྫོང་ཁག་གཅིག་ནང་ལས་སྦེ་སོ་སོ་ནང་ཡང་བཀྲམ་སྤེལ་འབད་ནི་གི་འོས་འབབ་ཡོད་པ་ལས་བརྟེན་ཏེ་གི་སྦེ་འདི་ཚུ་ཡང་ག་ར་གྲ་སྒྲིག་རྐྱབ་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ད་རེས་ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་ང་ར་གིས་དྲི་བ་ཞུ་མི་འདི་ཚུ་ལན་གསལ་མ་བཏུབ་བཏུབ་སྦེ་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་རྒྱལ་ཡོངས་ཚོགས་སྡེ་ལུ་འཆར་གཞི་དང་འཆར་དངུལ་གྱི་དབང་ཚད་ཆེམ་ཅིག་མིན་འདུག་ཟེར་མི་འདི་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨིན་རུང་འཆར་གཞི་གི་དམིགས་ཡུལ་དང་དམིགས་གཏད་ལས་སྣ་འདི་ཚུ་ལྟ་ས་བཀལ་ནི་གི་དོན་ལུ་ར་ཚོགས་སྡེ་གི་ཁ་ཐུག་ལས་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་པའི་གི་ལོ་རྒྱུས་ནང་མི་རྗེ་ཁྲི་འཛིན་གྱིས་གསུངས་གནང་ཡི་ཟེར། འདི་དང་རིགས་འགྲེ་སྟེ་གི་སྦེ་ར་ནཱ་ལས་ཕར་དེ་སྦེ་ར་མཛད་ག་མ་མཛད་ག་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ལུ་དྲི་ལན་གྱི་གོ་སྐབས་རེ་ཞུ་སྟེ་གི་སྦེ་མི་ཚུ་ལུ་དུས་མཐུན་གྱི་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138དང་17682164 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་བཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་བཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱབ་ཁོག་དང་འཁྲིལ་ཏེ་བཀོད་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ཐག་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རིས་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཆུའི་ཀ་ར་རྐྱབ་སྟེ་སྦེ་ལཱ་ཚུ་འཕྲོ་མཐུད་འོང་ཟེར་ཨིན་མས། སྐྱེས་ལོ་21་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་གྱིས་མཱལ་དིབས་ཀྱི་སྡེ་ཚན་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་གཟའ་དྲུག་པ་བཀྲ་ཤིས་ཆོས་རྫོང་ནང་སྦེ་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ཏེ་ལེ་སོ་ཊོ་གི་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་སྲསམོ་གཉིས་ཡང་བྱོན་ཡོདཔ་ཨིན་མས། ལེ་སོ་ཊོ་གི་མི་དབང་སྐུ་འཁོར་ཚུ་རང་ལུ་ཆིབས་གྲལ་ཚར་ཏེ་བཀྲ་ཤིས་ཆོས་རྫོང་ནང་གདན་འདྲེན་ཞུ་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བྱོན་བསུ་ཕུལ་ནུག། ཏེ་ཕེབས་བསུ་གི་རྟེན་འབྲེལ་འདི་ཁར་རྒྱལ་གཞུང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་དང་བདེ་སྲུངཔ་ཚུ་གིས་དྲག་པོའི་བསྟོད་བསུ་ཞུ་ཡོདཔ་ཨིན། ལེ་སོ་ཊོ་གི་མི་དབང་རྒྱལཔོ་མཆོག་མི་དབང་མངའ་ཞབས་མཆོག་གིས་མགྲོན་བརྡ་ཕུལ་བཞིན་དུ་ཉིནམ་བརྒྱད་ཀྱི་གཞུང་འབྲེལ་གྱི་གཟིགས་སྐོར་ནང་བྱོན་མི་དང་འབྲེལ་ཁ་ཙ་འབྲུག་ལུ་ཕེབས་གནང་ཡི། ཏེ་ལེ་སོ་ཊོ་གི་རྒྱལ་ཁབ་འདི་ལྷོ་ཕྱོགས་ཨེ་ཕི་རི་ཀ་ལུ་ཡོད་པའི་དཀོབ་ཚུ་ཅན་གྱི་རྒྱལ་ཁབ་ཅིག་ཨིནམ་ད་རྒྱལ་ཁབ་འདི་ཡང་རང་ལུ་ལམ་སྲོལ་དང་རང་བཞིན་གནས་སྟངས་འབུལ་དྲགས་སྦེ་ཡོད་མི་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། དུས་ཅི་གི་ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་2700་མ་ལངམ་ཅིག་གིས་ཞི་གཡོག་གི་ཆོས་རྒྱུགས་ངོ་མ་གི་དོན་ལུ་མཐར་འཁྱོལ་ཡོདཔ་ཨིན་མས། ཏེ་དུས་ཅི་གི་སྔོན་འགྲོའི་ཆོས་རྒྱུགས་ནང་ལས་ཆོས་རྒྱུགས་བཀལ་མི་65%་མཐར་འཁྱོལ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་ལུ་མཐར་འཁྱོལ་མི་དེ་4%་གིས་ཡར་སེང་སོང་ནུག། ཏེ་སྔོན་འགྲོའི་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རིས་གསལ་བསྒྲགས་འབད་ཡོདཔ་ཨིན། ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་4800ལྷགཔ་ཅིག་གིས་ཐོ་བཀོད་འབད་ས་ལས་ཆོས་རྒྱུགས་བཀོད་མི་4100མ་ལངམ་ཅིག་འོང་ནུག། ཏེ་ཆོས་རྒྱུགས་ནང་ལས་མཐར་འཁྱོལ་མི་གི་སྐུགས་ཚད་འདི་བརྒྱ་ཆ་50ཐོབ་དགོཔ་ཨིནམ་ད་ཁོང་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་གིས་ཤེས་རིག་དང་དྲུང་འཚོ་དེ་ལས་སྨན་ཡོན་གྱི་སྦྱོང་བརྡར་འབད་མི་540ལྷགཔ་ཅིག་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་ནང་ལཱ་གཡོག་གི་ས་སྟོང་1300ལྷགཔ་ཅིག་ཡོད་མི་ནང་དོ་འགྲན་འབད་དགོ་ནི་ཨིན་མས། ལཱ་གཡོག་གི་ས་སྟོང་ཚུ་ཡང་མི་མང་བདག་སྐྱོང་དང་དངུལ་རྩིས་དེ་ལས་ཁྲིམས་འབྲེལ་ཞབས་ཏོག་ནང་ལུ་ས་སྟོང་123དང་ཤེས་རིག་གཙུག་ལག་གཞི་རིམ་གོང་མའི་ནང་ས་སྟོང་280དེ་ལས་ཤེས་རིག་གཙུག་ལག་གཞི་རིམ་ནང་ས་སྟོང་410ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རུང་འཕྲུལ་རིག་ཞབས་ཏོག་ནང་གཡོག་གི་ས་སྟོང་493ཡོད་རུང་ས་སྟོང་གི་གྱངས་ཁ་འདི་ཡར་མར་འགྱོ་འོང་ཟེར་བཤད་ཅི། དེ་དང་གཅིག་ཁར་ཞི་གཡོག་གི་ཆོས་རྒྱུགས་ངོ་མའི་དོན་ལས་ཡིག་ཆ་བལྟ་ནི་གི་ལཱ་ཚུ་ཐིམ་ཕུག་ལུ་སྤྱི་ཟླ་འདི་གི་སྤྱི་ཚེས་26ལས་འགོ་བཙུགས་ནི་ཨིན་མས། དེ་སྒང་སྔོན་འགྲོའི་ཆོས་རྒྱུགས་ནང་ལས་མཐར་འཁྱོལ་མི་ཚུ་ཁོང་རའི་ཡིག་ཆ་ངོ་མ་ཚུ་འབག་སྟེ་འོང་དགོཔ་ཨིན་མས། ཏེ་ཞི་གཡོག་ཆོས་རྒྱུགས་ངོ་མ་འདི་ཡང་སྤྱི་ཟླ་10པའི་སྤྱི་ཚེས་3ལས་5ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། མི་ཚུ་གིས་གཞུང་ལམ་བདའ་སྟེ་ལམ་བསུབས་ཏེ་ཡོད་མི་གི་བརྡ་དོན་འདི་ཚུ་དུས་ཚོད་ཁར་ཐོབ་ཚུགས་ནི་གི་དོན་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་Bhutan Road Watch System ཟེར་མི་འགྲུལ་འཕྲིན་གྱི་རིམ་ལུགས་ཅིག་ད་རིས་སྒོ་འབྱེད་འབད་ནུག། ཏེ་ད་རུང་རིམ་ལུགས་དེ་ནང་ལས་མི་ཚུ་གིས་ལམ་གྱི་གནས་སྟངས་ཀྱི་སྐོར་ལས་ལས་ཁུངས་ལུ་སྙན་ཞུ་ཡང་འབད་ཚུགས་ནི་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ལུ་རིམ་ལུགས་དེ་ལས་བརྟེན་ཏེ་སྦེ་ལམ་གྱི་གནས་སྟངས་ཀྱི་སྙན་ཞུ་ཚུ་བསྡུ་བཞག་ཚུགས་ཟེར་ཨིན་མས། ཏེ་རིམ་ལུགས་དེ་ལུ་མི་ཚུ་གིས་འབད་རུང་ཁོང་ཆ་ཁྱབ་ལམ་ཉེན་ཁ་ཡོད་ས་དང་སྟབས་མ་བདེ་བའི་ས་གོ་ཚུ་ནང་ཚུད་ནི་ལས་བཀག་ཚུགས་ནི་མས་ཟེར་བཤད་ཅི། རིམ་ལུགས་འདི་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དྲུང་ཆེན་དང་ཇའི་ཀ་ཡིག་ཚང་ནང་ལས་འགོ་དཔོན་ཚུ་དང་གཅིག་ཁར་སྒོ་འབྱེད་འབད་ཡོདཔ་ཨིན། ཏེ་ཧེ་མ་ཚར་གཅིག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་Bhutan Road Safety ཟེར་མི་རིམ་ལུགས་ཅིག་བཟོ་ཡོད་རུང་དེ་གིས་བརྡ་དོན་ཚུ་བྱིན་ནི་ནང་ཕན་ཐོགས་མ་ཚུགས་པས། ཨིན་རུང་ལས་ཁུངས་ཀྱི་ཁ་ཐུག་ལས་ལམ་བསུབས་ཡོད་པའི་བརྡ་དོན་ཚུ་མི་སྡེ་བརྡ་བརྒྱུད་ཕེསི་བུཀ་ནང་ལས་སྤེལ་ཡོདཔ་ཨིན་མས། དེ་གིས་སྦེ་ད་རེས་ཀྱི་རིམ་ལུགས་འདི་སྤྱི་ལོ་2018ལས་བཟོ་ནི་འགོ་བཙུགས་ཏེ་ད་རེས་རིམ་ལུགས་འདི་པི་ལེ་སི་ཊོར་དང་ཨེཔ་སི་ཊོར་གཉིས་ཆ་ར་ནང་ལས་ཕབ་ལེན་འབད་ཚུགས་ཟེར་བཤད་ཅི། ད་རེས་དེ་བཟུམ་གྱི་ཨེཔ་ལི་ཀེ་ཤཱན་ངོ་སྤྲོད་འབད་དགོ་མི་འདི་དང་པ་ཟེརཝ་ད་ལུ་འགྲོ་འགྲུལ་པ་ཚུ་ལུ་ལམ་ས་རི་དང་ཆུ་རི་གིས་བཀག་སྟེ་གི་ཨིན་མི་དང་དེ་ལས་དེ་བཟུམ་སྦེ་ལམ་རྒྱ་སྐྱེད་ཀྱི་སྐབས་ལུ་དེ་ལས་ཉེན་བརྡ་གི་བརྡ་སྤྲོད་ཚུ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། རིམ་ལུགས་འདི་ལག་ལེན་འཐབ་མི་ཚུ་གིས་གཞུང་ལམ་བསུབས་ཡོདཔ་སྦེ་རྟགས་བཀལ་ས་ལས་ས་གནས་ཀྱི་མིང་དང་ལམ་བསལ་ནིའི་དོན་ལུ་དུས་ཚོད་ག་དེ་ཅིག་འགོར་འོང་ག་གི་ཁ་གསལ་ཚུ་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་མི་ཚུ་གིས་ཡང་ལམ་བསུབས་ཡོད་པའི་སྐོར་ལས་སྙན་ཞུ་ཚུ་ལས་ཁུངས་ཀྱི་ཕེསི་བུཀ་བརྒྱུད་དེ་སྙན་ཞུ་འབད་དེ་དེ་ལས་ལས་ཁུངས་ཀྱི་ཁ་ཐུག་ལས་སྙན་ཞུ་འདི་རིམ་ལུགས་ནང་ལུ་བཙུགས་ནི་ཨིན་མས། རིམ་ལུགས་འདི་གིས་དེད་གཡོགཔ་ག་ར་ལུ་ཕན་ཐོགས་ཚུགས་ནི་ཨིན་མས། ང་བཅས་ཀྱིས་རྒྱལ་གོང་ལས་དོ་ཚུ་བསྡམ་ཚར་བའི་ཤུལ་ཕྱི་རུ་ལྟོ་ཟ་བར་ཐིམ་ཕུག་ལུ་ལྷོདཔ་སྦེ་འོངམ་ཨིན། དེ་འབདཝ་ད་འཕྲལ་འཕྲལ་ར་ལམ་བསུབས་པའི་སྐབས་ལམ་བདའ་ལུསཔ་མས། མ་པ་འདི་ཏེ་རོགས་པ་རའི་ཝེཊ་འདི་ཚུ་ལུ་འདི་གནམ་མེད་ས་མེད་ཕན་ཐོགས་པས། ཐོགས་ནི་འདི་ག་སྨོ་ཟེར་བ་ཅིན་ཏེ་ཁོང་གིས་ད་ཧ་མི་གོ་བ། ལམ་བོ་ལོག་འདུག་ལོ་ག་ཏེ་ཨིན་ན་ག་ཏེ་མེན་ན་མི་ཤེས་པས། ཏེ་རོགས་ཨ་ནི་ཨེཔསི་འདི་ཚུ་བལྟ་འབད་བ་ཅིན་ཏེ་རོགས་ཧ་གོ་སྦེ་སྦེ་སྟབས་བདེ་ཏོག་ཏོ་ཡོད་ནི་མས་ཁོང་ལུ་འདི། ཏེ་མ་པ་ང་བཅས་ལུ་ཡང་འོང་། ལ་ལུ་འདི་ཏེ་ད་ང་བཅས་ཊེག་སི་ཌ་རའི་ཝར་ནང་ལུ་ལ་ལུ་ཆུ་བལྟ་བལྟཝ་ལ་ལུ་ཆུ་མ་བལྟཝ་ཡོད། ཏེ་རོགས་ཆུ་བལྟ་མི་ཚུ་ལུ་ཡང་ཕན་པ་སྦོམ་འོང་། རིམ་ལུགས་འདི་ཡང་ཇའི་ཀ་གིས་འབྲུག་ལུ་ལམ་བདའ་སྟེ་རྐྱེན་ངན་གྱི་ཉེན་ཁ་ཚུ་ལས་བཀག་ནི་གི་དོན་ལུ་དངུལ་ཀྲམ་འབུམ་བརྒྱད་དེ་ཅིག་བཏང་སྟེ་བཟོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་གཞུང་ལམ་ཀི་ལོ་མི་ཊར་2500ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ཆུའི་ཀ་ར་རྐྱབ་སྟེ་སྦེ་འཕྲོ་མཐུད་འོང་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་གློག་མེའི་ལས་འགུལ་དང་འཁྲིལ་བའི་མི་མང་བུ་ལོན་གྱི་སྐོར་ལས་འབྲུག་རྒྱང་བསྒྲགས་ནང་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་བློན་པོ་གིས་གསུངས་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེའི་ལས་འགུལ་འདི་གི་དོན་ལུ་ཆུའི་ཀ་ར་རྐྱབ་ནི་ཨིན་ན་དང་ཡང་ཅིན་ཆུ་བྱ་རྐྱབ་ནི་གི་ཐད་ཁར་ལུ་རྩོད་བསྡུར་དང་ལོ་རྒྱུས་ལེ་ཤ་ར་ཐོན་ཏེ་ཡུན་རིངམོ་སོང་ཡོདཔ་ཨིན་མས། གློག་ཤུགས་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཡང་སྤྱི་ལོ་2008ཕྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2016ལུ་རྐྱབ་ཚར་དགོཔ་སྦེ་ཨིན་མས། ཏེ་ལས་འགུལ་གྱི་འགོ་དཔོན་དང་འཁྲིལཝ་ད་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཆུའི་ཀ་ར་རྐྱབ་ནི་གི་ལཱ་འདི་སྤྱི་ལོ་2019ལས་མཚམས་འཇོག་འབད་ཡི་ཟེར་བཤད་ཅི། ཨིན་རུང་ལས་འགུལ་འདི་དང་འབྲེལ་བའི་གཞན་མི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ད་ལས་ཕར་ལས་འགུལ་གྱི་ལཱ་ཚུ་ཆུའི་ཀ་ར་རྐྱབ་སྟེ་འཕྲོ་མཐུད་ནི་སྦེ་ཐག་བཅད་དེ་ཡོད་ཟེར་ཨིན་མས། ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་འདི་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ། དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་བཏུབ་པས། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། ད་རུང་བློན་པོ་གིས་འབད་བ་ཅིན་འབྲུག་གཞུང་དང་རྒྱ་གར་གཞུང་གིས་ཆུའི་ཀ་ར་གི་ཨེ་ཁ་ཐུག་ལུ་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཡོད་མི་འདི་བརྟན་ཏོག་ཏོ་བཟོ་ནི་གི་ལཱ་ཚུ་འབད་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན་མས། ད་རེས་ལས་འགུལ་གྱི་ས་གོ་ནང་སྟབས་མ་བདེཝ་སྦོམ་ཤོས་འདི་ར་ཆུའི་ཀ་ར་གི་ཨེ་ཕྱོགས་ལུ་ས་རུད་ཆདཔ་ཆད་ས་ཡོད་མི་འདི་ཨིན་མས། ད་ནཱ་ཨེ་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་འདི་ཞིབ་འཚོལ་འབད་ད་འདི་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། དེ་དང་གཅིག་ཁར་ཆུའི་ཀ་ར་གི་ཆ་ཤས་གཙོ་བོ་ཚུ་ཨིན་མི་ས་འོག་གི་ལམ་བསལ་ནི་དང་གཞན་མི་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཆུའི་ཀ་ར་འདི་རྐྱབ་ཚར་ཚར་ལུ་ཉུང་ཤོས་ར་ལོ་4དེ་ཅིག་འགོར་འོང་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ལས་འགུལ་འདི་གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་100ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གྱི་རྫོང་ཁག་ཚོགས་འདུ་ནང་དགེ་སློང་ཚུ་གིས་དགྲ་ཤ་རྐྱབ་ནི་གི་དོན་ལས་མ་དངུལ་ལོགས་སུ་སྦེ་ར་བགོ་བཀྲམ་འབད་དགོ་པའི་སྐོར་ལས་གསུང་གྲོས་གནང་ནུག། ཏེ་དེ་ཡང་རྫོང་ཁག་བདག་སྐྱོང་འདི་ན་ཧིང་ལས་དན་ཅི་ལུ་ཡོད་མི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་ཡོད་རུང་དགེ་སློང་ཚུ་དགྲ་ཤ་གི་མཐུན་རྐྱེན་མེད་པར་ད་ལྟོ་ཡང་རྫོང་རྙིངམ་ནང་ར་སྡོད་དོ་ཡོདཔ་ཨིན་མས། རྫོང་གསརཔ་གི་ས་གོ་ནང་དགེ་སློང་ཚུ་གིས་དགྲ་ཤ་མེད་མི་ལུ་བརྟེན་པདྨ་དགའ་ཚལ་གྱི་རབ་སྡེ་འདི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་མ་ཚུགས་པས། ཏེ་རྫོང་འདི་ནང་ཉིན་ལྟར་གྱི་གསོལ་ཁ་ཚུ་ཕུལ་ནི་གི་དོན་ལས་དགེ་སློང་དག་པ་ཅིག་བླམ་གནས་བརྟན་གྱི་གཟིམ་ཅུང་གི་ཐོག་ཁར་བཤམས་པ་ནང་སྡོད་དོ་ཡོདཔ་ད་གཞན་མི་ཚུ་འབད་བ་ཅིན་རྫོང་རྙིངམ་གི་ས་གོ་ནང་ར་སྡོད་དོ་ཡོདཔ་ཨིན་མས། བླམ་གནས་བརྟན་གྱིས་བཀོད་མི་ནང་རྫོང་གསརཔ་ནང་ཆོས་ཕྱོགས་ཀྱི་ལས་རིམ་ཚུ་སྦོམ་སྦེ་འགོ་འདྲེན་འཐབ་དགོཔ་ཐོན་པའི་སྐབས་དགེ་སློང་ཚུ་ཡར་མར་བསྐྱལ་ནི་ནང་སྟབས་མ་བདེཝ་ཐོནམ་མས་ཟེར་ཨིན་མས། ད་ལྟོ་ཨ་ནི་ལས་ཕར་གཟིགས་མི་འདི་འབད་བ་ཅིན་ད་ཨ་ནི་བཤམས་པ་ནང་ཨིན་ལགས། ཨ་ནི་ཏེ་ཡར་འགོ་ཁྲིད་ཟེར་གནམ་མེད་ས་མེད་མེད། ཡར་ལྟག་ལས་སྤང་ཁ་ཟེར་མེད། འབདཝ་ད་ནཱ་ས་གནམ་མེད་ས་མེད་དྲོད་ཤུགས་ཡོད་མི་གི་ས་གོ་ནང་འབདཝ་ད་གནམ་མེད་ས་མེད་དཀའ་ངལ་ཡོད། དེ་ལས་ཏེ་ཨ་ནི་ཡིག་ཚང་ཨིན་ལགས། ཅིག་ཨ་ཕར་ཁ་ཐུག་ཡིག་ཚང་ཨིན། ཏེ་ཚུར་ཁ་ཐུག་ཨ་ནཱ་གཉིས་ཡོད་ལགས། ཨ་ནི་གཉིས་འབདཝ་ད་ཏེ་འདི་ནང་ཧ་ལམ་འགོ་ཁྲིད་རྐྱབ་ཚུགས་ཅིག་འབད་བ་ཅིན་མི་20དེ་ཅིག་ལས་བརྒལ་མི་ཤོང་ཟེར་ཞུ་ནི། ཨ་ནི་འབདཝ་ད་ཨ་ལུ་ཚུ་ད་བཞུགས་ས་ས་གོ་འདི་མེད། འབདཝ་ད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་གྲོས་བསྡུར་འབད་ནུག། དགྲ་ཤ་འདི་རྐྱབ་ནི་གི་དོན་ལུ་མ་དངུལ་ལེ་ཤ་དགོ་ནི་ཨིནམ་ལས་ད་རེས་རྫོང་ཁག་གི་ཧོངས་ལས་བགོ་བཀྲམ་འབད་མ་ཚུགས་པས། དེ་གིས་སྦེ་ཁོང་གི་ཁ་ཐུག་ལས་མ་དངུལ་འདི་གཞུང་ལས་ལོགས་སུ་སྦེ་ར་གནང་དགོ་པའི་ཞུ་བ་འབདཝ་ཨིན་མས། ང་བཅས་རྫོང་ཁག་གི་རྒྱབ་སྐྱོར་ཅིག་འབད་བ་ཅིན་ཏེ་རྫོང་ཁག་གི་སྤྱི་ལོ་གཅིག་གི་ཏེ་འཆར་འབུལ་བ་ལྷག་སྦེ་དགྲ་ཤ་རྐྱབ་ནི་ལུ་ཞུ་ནི་ཨིན་པ་གིས་མ་ཚད་ཏེ་ད་རེས་ཆོས་ཚན་གྱི་ལུ་ཏེ་དགེ་སྡེ་ཁག་དང་ཏེ་གྲྭ་ཚང་ཁག་མང་ཡོད་པ་ཏེ་ཚོགས་ཆེན་གྱི་ཏེ་ལས་སྣ་དེ་ཚུ་ཏེ་ད་མང་ཤོས་ར་སྲིད་འཛིན་ལས་ཁུངས་ཀྱི་ཁ་ཐུག་ལས་ཏེ་གོ་སྒྲིག་འཐབ་སྟེ་གི་སྦེ་རྐྱབ་ཟེར་ཞུ་ནི། བླམ་གནས་བརྟན་གྱིས་སླབ་མི་ནང་དགེ་འདུན་འདུས་ཚོགས་ཀྱིས་རྫོང་རྙིངམ་ཡོད་ས་ལུ་དགེ་འདུན་རྩིས་གཞུང་སློབ་གྲྭ་ཅིག་སྒོ་ཕྱེ་ནི་སྦེ་ཐག་བཅད་དེ་ཡོདཔ་ལས་དགེ་སློང་ཚུ་མགྱོགས་པ་ར་སྤོ་དགོཔ་ཐོན་འོང་ཟེར་ཨིན་མས། གཞུང་གྲྭ་ཚང་ལྟེ་བའི་ཁ་ཐུག་ལས་ད་ཨ་ནེམ་ཅིག་ཁར་སྤོ་ནི་ཁྱོད་གྲྭ་ཚང་འདི་མར་རྫོང་གསརཔ་ནང་སྤོ་ཡར་སོང་ཟེར་ཨ་ནི་སྦེ་གསུངས་ད་པ་ཅིན་ང་བཅས་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཡར་ལས་ད་ལྟོ་སྤོ་འོང་པ་ཅིན་ཨ་ལུ་ཚུ་ད་ནཱ་དགྲ་ཤ་མེད་ནི་འདི་གིས་སྡོད་ས་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི་ལགས། ཡོངས་ལས་ལོག་ནཱ་བྱོན་དགོ་ལགས། ཟླཝ་9པའི་ཚེས་1ལུ་ནཱ་བྱོན་སྦེ་ར་ད་ག་དེ་སྦེ་ནཱ་སྡོད་ན་ཟེར་ཏེ་ཚ་གྱང་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་འཐུས་མི་ཚུ་གིས་རྫོང་གསརཔ་གི་ས་གོ་ནང་གྲྭ་ཤག་རྐྱབ་ནི་གི་དོན་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ལུ་མ་དངུལ་ལོགས་སུ་སྦེ་ར་གནང་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། དེ་གིས་སྦེ་རྫོང་ཁག་སྲོལ་འཛིན་ལས་ཚན་གྱིས་ཡང་ལས་ཁུངས་དེ་ལུ་བཟོ་བཀོད་ས་ཁྲ་དང་སྦྲགས་ཏེ་གྲྭ་ཤག་རྐྱབ་དགོཔ་ཡོད་པའི་སྐོར་ལས་ཡི་གུ་བཙུགས་ཏེ་ཡོདཔ་ཨིན་མས། ད་རེས་པདྨ་དགའ་ཚལ་རབ་སྡེ་ནང་དགེ་སློང་170་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བྲ་ཛིལ་གྱི་རྒྱལ་ས་བྲ་ཛི་ལི་ཡ་ལུ་སྦེ་ཚོགས་མི་དགའ་སྐྱིད་དཔལ་འཛོམས་ཀྱི་ཞལ་འཛོམས་ནང་ལུ་ཧེ་མའི་ཤེས་རིག་བློན་པོ་ཁྲ་ཁོར་སིང་པའུ་ཌེལ་ལུ་བྲ་ཛིལ་གྱི་རྒྱལ་དར་དེ་བྱིན་ནུག། ཏེ་རྒྱལ་དར་དེ་ཡང་བློན་པོ་བགྲེསཔ་གིས་ཞལ་འཛོམས་འགོ་བཙུགས་པའི་སྐབས་གསལ་བཤད་ཅིག་བཏང་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཁོ་གིས་སླབ་མིའི་ནང་བྲ་ཛིལ་གྱི་མི་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་གཞི་རྩ་ཚུ་ལས་སེམས་ཤུགས་ཐོབ་སྟེ་ཡོདཔ་ལས་ཁོང་རའི་གོང་འཕེལ་གྱི་ལྟ་བ་ཚུ་ཡང་དེ་དང་འཁྲིལ་ཏེ་སྦེ་བརྩམ་ནི་གི་རྩིས་རྐྱབ་ཨིན་མས་ཟེར་བཤད་ཅི། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་བློན་པོ་བགྲེསཔ་དང་གཅིག་ཁར་འབྲེལ་བ་འཐབ་སྟེ་བྲ་ཛིལ་གྱི་རྒྱལ་དར་དེ་གནད་དོན་ག་ཅི་ལས་བརྟེན་ཏེ་ཐོབ་ཡོདཔ་ཨིན་ན་དང་རྒྱལ་ཁབ་དེ་གི་གོང་འཕེལ་གྱི་ལྟ་བ་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་ལུ་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དྲི་ལན་འབད་དེ་ཡོད་མི་དེ་ཕུལ་གེ། ལགས་ཏེ་ད་དྲི་བ་དང་པ་འདི་ལགས། སྤྱི་ཟླ་འདི་གི་སྤྱི་ཚེས་13་ལུ་འབད་བ་ཅིན་ནཱ་བྲ་ཛིལ་ལུ་སྦེ་ཏེ་དགའ་སྐྱིད་ཀྱི་ཞལ་འཛོམས་ཅིག་འགོ་བཙུགས་ནུག་པ་ལགས། ཏེ་དེ་གི་སྐབས་ལུ་ཏེ་ནཱ་ལུ་བྲ་ཛིལ་གྱི་རྒྱལ་དར་ཅིག་ཕུལ་ནུག་ལགས། ཏེ་རྒྱལ་དར་འདི་ག་ཅི་སྦེ་ཕུལ་ཕུལཝ་ཨིན་ན་སྨོ་ལགས། ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་ད་རིས་ཕར་བྲ་ཛིལ་གྱི་རྒྱལ་ས་ལྟེ་བ་བྲ་ཛི་ལི་ཡ་ལུ་ང་ལུ་ཕར་འབོ་སྟེ་སྦེ་ཁོང་གི་ཞལ་འཛོམས་གནམ་མེད་ས་མེད་དམིགས་བསལ་གྱི་ཅིག་ཚོགས་འདི་གིས་ང་བཅས་རྒྱལ་ཁབ་ཀྱི་གནམ་མེད་ས་མེད་བྱིན་རླབས་ཅན་གྱི་གནད་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་གནང་གནངམ་གི་བྱིན་རླབས་ཀྱི་ཨ་ནི་འདི་གཏེར་བཟུམ་སྦེ་ར་ཨིན་མས་པ་ལགས། ཨ་ནི་སྐོར་ལས་ཨ་ཙི་ང་བཅས་ཀྱིས་ཕར་ཁོང་གི་སྐུ་མདུན་ལུ་ཞུ་མི་ཚུགས་ག་ཟེར་མནོ་བསམ་བཏང་སྟེ་སྦེ་འབོཝ་ཨིན་ལགས། ཏེ་ཁོང་གིས་ཐུགས་བཞེད་སྦོམ་བཞེས་ཏེ་སྦེ་རྒྱལ་ཁབ་འདི་རྒྱལ་ཁབ་ཀྱི་རྒྱལ་དར་འདི་གནངམ་ད་ང་ར་འབད་རུང་གནམ་མེད་ས་མེད་སེམས་དགའཝ་མ་ཚད་ང་བཅས་རྒྱལ་ཁབ་ལུ་གུས་ཞབས་འབད་འབདཝ་གི་ངོ་རྟགས་ཅིག་ཨིན་ཟེར་ང་གི་སེམས་ཁ་ལུ་ཨ་ནེ་སྦེ་ཚོར་ཡི་ཟེར་ཞུ་ནི་སྦེ་ལགས། ང་བཅས་མི་དབང་མངའ་བདག་འབྲུག་རྒྱལ་བཞི་པ་ལུང་བསྟན་གྱི་རྒྱལཔོ་གིས་གནང་མི་བྱིན་རླབས་འདི་ཁོང་གིས་ར་འབད་རུང་གནམ་མེད་ས་མེད་ཧ་གོ། འདི་གི་ངོས་འཛིན་དང་གུས་ཞབས་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ཏེ་ང་ལུ་རྐྱངམ་ཅིག་གནང་གནངམ་མེན་པར་འབད་ཞིནམ་ལས་ང་བཅས་རྒྱལ་ཁབ་ལུ་གནང་གནངམ་ཨིན་ཟེར་ང་གི་སེམས་ཁ་ལུ་ཚོརཝ་མས་ཟེར་ཞུ་ནི་སྦེ་ལགས། ལགས་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་མི་འདི་ཏེ་ད་དགའ་ཚོར་གྱི་ངོ་རྟགས་བཟུམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བྲ་ཛིལ་གྱི་རྒྱལ་དར་འདི་ནཱ་ལུ་ཕུལ་ཞིནམ་ལས་སྨོ་ལགས། ཏེ་འབྲུག་དང་བྲ་ཛིལ་གྱི་བར་ན་མཐུན་ལམ་ལུ་ལྷན་ཐབས་ག་དེ་སྦེ་ར་འབྱུང་འོང་ག་སྨོ་ལགས། ཨ་ནི་འདི་གནམ་མེད་ས་མེད་ང་བཅས་རྒྱལ་ཁབ་གཉིས་ལུ་ཕན་ཐོགས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་སྦེ་ལགས། ང་བཅས་རྒྱལ་ཁབ་ལུ་འཛམ་བུ་གླིང་ལུ་ཞི་བདེ་ག་དེ་སྦེ་ཡར་རྒྱས་བཏང་ཚུགས་ག། བྲ་ཛིལ་ལུ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་ཆུང་ཀུ་འདི་ནང་འབད་དེ་འབད་རུང་ལགས། ང་བཅས་ཀྱི་དམིགས་ཡུལ་གཙོ་བོ་གཙོ་བོ་ར་འཛམ་བུ་གླིང་ནང་མི་སེར་གྱི་བར་ན་མཐུན་ལམ་ག་དེ་སྦེ་བཟོ་ཚུགས་ག། ཞི་བདེ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག། ཏེ་ང་བཅས་ཀྱིས་ད་ལྟོ་གནམ་མེད་ས་མེད་རང་བཞིན་གནས་སྟངས་ཀྱི་སྐོར་ལས་གནམ་མེད་ས་མེད་གསུང་གྲོས་འཐོན་མི་ག་ཨིན། ཏེ་བྲ་ཛིལ་གྱི་འབད་དེ་འབད་རུང་རང་བཞིན་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབད་ནི་འདུག་ལགས། བྲ་ཛིལ་ཟེར་རུང་འདྲ་འབྲུག་རྒྱལ་ཁབ་འབད་དེ་འབད་རུང་འདྲ་ང་བཅས་ཀྱི་དམིགས་ཡུལ་འདི་གཅིག་ར་ཨིན་ལགས། གཙོ་བོ་གཙོ་བོ་ར་ང་བཅས་ཀྱི་ལུང་བསྟན་གྱི་རྒྱལཔོ་འབྲུག་རྒྱལ་བཞི་པ་མཆོག་གིས་བཀའ་གནང་མི་གནམ་མེད་ས་མེད་བྱིན་རླབས་ཅན་གྱི་གནད་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་བཤད་ནི་དང་ལྷབ་ནི་གི་ཁོང་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་གི་སྐོར་ལས་ཁོང་གིས་གཟིགས་འཛོམས་འདི་ཚུ་ཚོགས་ཏེ་མི་འདི་ཚུ་ཕར་ཚོགས་ད་མི་གཟིགས་ཚུལ་འབད་མི་ཡང་ལེ་ཤ་འདུག་པ་ལགས། ཨ་ནི་འབད་ནི་འདི་གིས་འབྲུག་རྒྱལ་ཁབ་དང་བྲ་ཛིལ་གྱི་བར་ན་མཐུན་ལམ་འདི་ག་དེ་སྦེ་ཡར་རྒྱས་བཏང་ཚུགས་ག་ཟེར་ཁོང་གིས་ར་འབད་དེ་འབད་རུང་གནམ་མེད་ས་མེད་ཨ་ནི་རེ་བ་དང་སྤྲོ་བ་ཡོད་ལགས། ཏེ་ད་ལས་ཕར་ལྟཝ་ད་ང་བཅས་ཀྱི་འབྲུག་རྒྱལ་ཁབ་དང་བྲ་ཛིལ་རྒྱལ་ཁབ་ཀྱི་ནི་བར་ན་འདི་མཐུན་ལམ་ལེགས་ཤོམ་སྦེ་འོང་ནི་བཟུམ་ཅིག་འདུག་ཟེར་ཞུ་ནི་སྦེ་ལགས། ལགས་ལགས། ཏེ་ད་དྲི་བ་མཇུག་ར་ལགས། ཏེ་ང་བཅས་འབྲུག་ལུ་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ལག་ལེན་འཐབ་དོ་བཟུམ་སྦེ་ལགས། གཞན་མི་རྒྱལ་ཁབ་བྲ་ཛིལ་ཚུ་ནང་ལུ་ད་གོང་འཕེལ་གྱི་ལཱ་འདི་ཚུ་ནང་ག་དེ་སྦེ་ར་ལག་ལེན་འཐབ་བཏུབ་ག་སྨོ་ལགས། མཇུག་མཐའ་མཇུག་མཐའ་མཇུག་ལུ་ལགས། རྒྱལ་ཁབ་ཆུང་ཀུ་འབད་རུང་འདྲ་རྒྱལ་ཁབ་སྦོམ་འབད་རུང་འདྲ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འབད་དེ་འབད་རུང་ཡར་རྒྱས་མ་འགྱོ་བའི་རྒྱལ་ཁབ་འབད་དེ་འབད་རུང་ཕར་གྱི་མི་སེར་འདི་ཚུ་ག་ར་ལུ་འབད་དེ་འབད་རུང་ལགས། ཏེ་དགའ་བའི་གི་ཚོར་སྣང་ དགའ་བའི་གི་གནས་སྟངས་ནང་སྡོད་ནི་གི་རེ་བ་དང་སྨོན་ལམ་ཨིན་པས་ལགས། ཨ་ནི་འབད་ནི་དེ་གིས་ཏེ་ཕར་བྲ་ཛིལ་ནང་འབད་དེ་འབད་རུང་ཁོང་གིས་གནམ་མེད་ས་མེད་ད་ལྟོ་འབྲུག་རྒྱལ་ཁབ་ཀྱི་དཔེ་བལྟ་སྟེ་སྦེ་ཁོང་གི་རྒྱལ་ཁབ་ནང་འབད་དེ་འབད་རུང་ཁོང་གི་མི་ཚེ་འདི་ནང་འབད་དེ་འབད་རུང་ཕར་ཡར་རྒྱས་ཀྱི་ལཱ་འདི་ཚུ་ནང་ཕར་ལཱ་འབད་ནི་གི་དོན་ལུ་མི་སེར་འདི་ཚུ་ལུ་ག་དེ་སྦེ་དགའ་བ་དང་སྤྲོ་བ་གི་ཐོག་ལས་སྦེ་ཡར་རྒྱས་བཏང་ཚུགས་ག་ཟེར། ཕར་གྱི་སྲིད་བྱུས་འདི་ཚུ་ནང་འབད་དེ་འབད་རུང་དགའ་བའི་གི་ལམ་ལུགས་འདི་ཚུ་ག་དེ་སྦེ་བཙུགས་ཚུགས་ག་ཟེར། ཏེ་གཟིགས་ཚོད་པ་འདི་ཚུ་གིས་ར་འབད་དེ་འབད་རུང་གནམ་མེད་ས་མེད་ད་ལྟོ་ལྟ་བའི་སྒང་ཨིན་ལགས། ལྷག་པའི་སྒང་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལུང་བསྟན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་གནང་མི་གི་བྱིན་རླབས་འདི་ང་བཅས་ལེགས་ཤོམ་སྦེ་བདག་འཛིན་འབད་ཚུགས་པ་ཅིན་ལེགས་ཤོམ་སྦེ་ལཱ་བཀོལ་བཏུབ་པ་ཅིན་འཛམ་གླིང་ག་ཏེ་གི་མི་འདི་ཚུ་གིས་ར་འབད་དེ་འབད་རུང་དཔེ་བལྟ་སྟེ་སྡོད་འོང་ཟེར་ཞུ་ནི་ཨིན་ལགས། གཙོ་བོ་གཙོ་བོ་ར་ང་བཅས་འབྲུག་རྒྱལ་ཁབ་ཀྱི་ནང་ན་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཕྱག་ལཱ་འདི་ཚུ་འདི་ལེགས་ཤོམ་སྦེ་དག་ས་བཀོད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་21་མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱལ་དིབས་ཀྱི་སྡེ་ཚན་ལས་རྒྱལ་ཁ་ཐོབ་སྟེ་སྦེ་ད་ཅི་འགྲན་བསྡུར་འོག་མའི་ནང་ལྷོད་ནུག། ཏེ་དེ་ཡང་འབྲུག་པའི་སྡེ་ཚན་གྱིས་གོལ་གཉིས་བཙུགས་ཏེ་ཡོད་རུང་མཱལ་དིབས་ཀྱི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་པའི་ནང་རྒྱ་གར་དང་མཱལ་དིབས་ཀྱི་སྡེ་ཚན་དང་གཅིག་ཁར་ཚུད་དེ་ཡོདཔ་ད་ཁ་ཉིནམ་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་ཕམ་ཡོདཔ་ཨིན། ཏེ་དེ་དང་གཅིག་ཁར་སྡེ་ཚན་ཀ་པའི་ནང་བལ་པོ་དང་བང་ལ་དེཤ་དེ་ལས་ཤྲི་ལང་ཀ་གི་སྡེ་ཚན་ཚུ་ཚུད་ནུག། ཏེ་རྩེད་འགྲན་གྱི་སྐབས་སྡེ་ཚན་རེ་གི་དབྱེ་ཁག་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་གཉིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་གོ་སྐབས་ཐོབ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ཆུའི་ཀ་ར་རྐྱབ་སྟེ་སྦེ་ལཱ་ཚུ་འཕྲོ་མཐུད་འོང་ཟེར་ཨིན་མས། སྐྱེས་ལོ་21་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱལ་དིབས་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་ཚེས་18་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་19་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མའི་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450་དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་བཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་བཏང་ནིའི་དོན་ལུ་ཨིན། དེ་དང་གཅིག་ཁར་ སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་བློ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3་ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་གེ་ལེག་སི་ཛི་ཕོལཌ་6་དང་གེ་ལེག་སི་ཛི་ཕླིཔ་6་གསར་བཏོན་འབདཝ་བཞིན་དུ་ད་ལས་ཕར་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཚུ་གོང་ཚད་མར་ཕབ་ཀྱི་ཐོག་ལས་བཞེས་ཚུགས་ཟེར་ཨིན་མས། གོང་ཚད་མར་ཕབ་ཀྱི་ཞབས་ཏོག་ཚུ་ཡང་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་ཚད་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་བཀྲ་ཤིས་ཨི་ལེག་ཊོ་ནིཀསི་གི་ཚོང་འབྲེལ་པ་ཚུ་ལས་ཐོབ་ཚུགས་ཟེར་ཨིན་མས། ཁྱོད་ཀྱིས་གེ་ལེག་སི་ཛི་ཕོལཌ་6་ལུ་གོང་ཚད་ངོ་མ་118,900་ཨིན་རུང་དངུལ་ཀྲམ་7000་མར་ཕབ་འབདཝ་ད་དངུལ་ཀྲམ་121,900་སྦེ་ཐོབ་ཚུགས་ནི་ཨིན་མས། དེ་དང་འདྲཝ་སྦེ་གེ་ལེག་སི་ཛི་ཕླིཔ་6་ལུ་གོང་ཚད་དངུལ་ཀྲམ་855,900་ཨིན་རུང་དངུལ་ཀྲམ་3000་མར་ཕབ་འབདཝ་ད་དངུལ་ཀྲམ་802,900་སྦེ་ཐོབ་ཟེར་ཨིན་མས། ཞབས་ཏོག་འདི་ཡང་སྤྱི་ཟླ་8་པའི་སྤྱི་ཚེས་16་ལས་སྤྱི་ཚེས་31་ཚུན་རྐྱངམ་ཅིག་ཨིན་ཟེར་ཨིན་མས། ཁྱོད་ར་གསརཔ་ཐོན་ཡོད་མི་སེམ་སུང་འཕྲུལ་ཆས་དང་གཅིག་ཁར་AI་ཕི་ཅར་ཚུ་ཡོད་མི་འགྲུལ་འཕྲིན་ལག་ལེན་འཐབ་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་མི་སྡེ་བརྡ་བརྒྱུད་ནང་ལུ་དང་ཡང་ན་77812900་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནཱ་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་སྔོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིང་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་བརྒྱུད་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་ གནམ་མེད་ས་མེད་ལེགས་ཤོམ་ཡོདཔ་སྦེ་ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་སྦེ་ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གི་དབུ་ཁྲིད་འདི་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུར་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནཱ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུར་ཏེ་ཡོད། ཤིང་ཡང་གནམ་མེད་ས་མེད་འབུ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་སྐྱ་ནམ་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན། འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་འདི་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་ཏེ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་སྦེ། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཟེར་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence. His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཞུ་ནི་སྦེ། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་ རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གི་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་འདི་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་གཙང་ཆུ་ཝན་ལོ་སྤུ་ན་གཙང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ཚ་ཆོས་འདི་ལོག་མེན་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་བ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བེལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡུལ་ལུ་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་བེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་དབང་མཆོག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60་གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.peldiencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་ ཆོས་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཕྱེ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་22326་00དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་རྐྱབ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་རྐྱབ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. His Majesty the King and Her Majesty the Gyaltsuen received the King and Queen of Lesotho at Tashijong. Energy and Natural Resources Minister say Punatsangchhu 1 hydroelectric project will go ahead with dam construction. And Bhutan's under-20 boys beat the Maldives 2-1 through to the semi-finals of SAFF Championship. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the throne room in Tashijong this morning. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashijong this morning in an elaborate chibral ceremony, where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desuung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. Close to 2,700 university graduates will sit for the Bhutan Civil Service Examination this year. The preliminary examination results were declared today. The overall pass percentage stands at over 65%, an increase of 4 percentage points compared to last year. Over 4,800 graduates registered for the preliminary examination, with nearly 4,100 taking the test. The cut-off mark was set at 50%. Those who have passed the PE will sit for the main exam along with over 540 graduates of Bachelors in Education, MBBS and BSc Nursing. They will compete for over 1,300 slots in the civil service. 123 seats are allocated for public administration, finance and legal services. 280 slots have been identified for postgraduate diploma in education and 410 for bachelors in education. Additionally, according to the Royal Civil Service Commission, there are 493 vacancies in technical services which are subject to change. Document verification for those eligible for the main exams will commence on the 26th of August in Thimphu. Candidates are required to appear in person with their original documents for the verification process. The main examination will be held from the 3rd to the 5th of October. With additional information from Pema Tshomo, this is Sonam Yuden for BBS News. To help travelers receive real-time roadblock updates on national highways, the Department of Surface Transport to launch the Bhutan Road Watch System mobile application. The app also allows the public to send roadblock information directly to the department. According to the department, this new app will help maintain a comprehensive roadblock database. People have welcomed the initiative, saying the app will help them avoid risks and unnecessary delays. Infrastructure and Transport Minister Chandra Bahadur Gurung, along with the GovTech Agency Secretary and officials from the JICA Bhutan office, launched the app today. Previously, the department relied on their Facebook presence to disseminate roadblock information, as the earlier Bhutan Road Safety app did not fulfill its intended purpose. Development of the current app began in 2018. The Bhutan Road Watch System app is available for download on both Play Store and App Store. We will be able to disseminate information related to roadblock that is caused by natural calamities, for example, landslide and flooding, and also road closure, if suppose there is road maintenance work and if there is road closure, and also some cautionary information, even if road is not permanently closed. On the app, users can click on roads marked with signs to access details such as the road name, location, and estimated time of clearance. People can also send roadblock information to the department via Facebook Messenger, which will then be updated on the app. This would benefit all the drivers. After loading our vehicle from Jirikong, we directly travel towards Thimphu to arrive at dinner time. So we get stuck at sudden roadblocks on the way. The launch of the application would mostly benefit private vehicle owners. They do not know where the roads are blocked, and using the app would provide convenience to them. It would also benefit taxi drivers who are educated. ད་ང་བཅས་ཊེག་སི་ཌའི་ཝར་ནང་ལུ་ལ་ལུ་ཆོས་ལྟ་བལྟཝ་ལ་ལུ་ཆོས་མ་ལྟཝ་ཡོད། The Bhutan Road Watch system was developed under JICA's Project for Capacity Development on Countermeasures for Slope Disasters on Roads in Bhutan with a fund of about 800,000 ngultrum. Today, the country has over 2,500 kilometers of national highways. For Tashi Chezom, this is Deki Lhazom for BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS yesterday. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཇ་འདི་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱིས་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, headrace tunnel, and intake structure, are all complete. According to the PHPA 1 official, completing the dam will take at least four more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. The Dzongkhag Tshogdu in Pema Gatshel discussed the need to allocate a separate budget for the construction of a new hostel for the monks. Currently, due to the lack of infrastructure, monks still reside in the old dzong, while the district administration moved to the new Druk Migyur Dechen Dzong at Denchi last year. The Pema Gatshel Rabdey could not move to the Druk Migyur Dechen Dzong last year as the new dzong does not have hostel facility for the monks. A few monks are accommodated in the attic of Lam Nete's residence to perform daily rituals in the dzong. Rest of the monks reside in the old dzong. Lam Nete said it is inconvenient to manage transportation for the monks while performing major rituals in the dzong. ད་ལྟོ་ཨ་ནི་ལས་ཕར་གཟིགས་མི་འདི་འབད་བ་ཅིན་ད་འདི་ཤམ་ནང་ཨིན་ལགས། འདི་ཏེ་ཡར་འགོ་ཁྲིད་ཟེར་གནམ་མེད་ས་མེད་ཡར་ལྟག་ལས་སྤང་ཁ་ཟེར། These rooms are on the attic, which are supposed to be used as an office space. These rooms don't have fans even in such a hot place. The rooms can hardly accommodate 20 monks, so we are facing inconvenience as there's no place for the monks to stay. ཅིག་ལས་ཀྱི་མི་ཤོང་ཟེར་ཞུ་ནི། ཨ་ནི་སྦེ་ད་ཨ་ལུ་ཚུ་ད་བཞུགས་ས་ས་གོ་འདི་མེདཔ་སྦེ་ད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི། The issue was discussed in the recent Dzongkhag Tshogdu. The construction of hostel or drasha requires a huge budget, which the district could not allocate. Therefore, they are seeking a separate budget from the government. If we allocate the budget from the district, even the entire fiscal year's budget won't be enough for drasha construction. Additionally, most of the construction works for Gende and Drasangs have been funded by the Department of Culture so far. Lam Nete said that the monks will have to vacate the old dzong any moment, as the Geden Ditsok decided to open a school for astrology studies in the old structure. If the central monastic body commands us that the astrology school will open on a given date and asks us to move out to the new dzong, we will have to do so immediately. We will have trouble without any space to live. I'm concerned because on the first day of the ninth month of the Bhutanese lunar calendar, the monks have to return from Yongla Goenpa. So I'm worried about where my monks will be accommodated. ནཱ་སྡོད་ན་ཟེར་ཏེ་ཚ་གྱང་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། Following an extensive deliberation, the Dzongkhag Tshogdu members have decided to write to the Department of Culture requesting a separate budget allocation for the construction of drasha at Druk Migyur Dechen Dzong. The district culture sector had already submitted a letter outlining the construction needs and provided the necessary drawings to the Department of Culture and Dzongkha Development. Pema Gatshel Rabdey currently has over 170 monks. For Thinley Dorji in Pema Gatshel, this is Kinzang Lhaden, BBS News. The former Education Minister Thakur Singh Paudel was presented the Brazilian national flag on the 13th of August during the inaugural Happiness Summit in Brazil's capital, Brasilia. This was in recognition of the former minister's opening keynote address at the summit. He said that Brazil is inspired by Bhutan's gross national happiness development paradigm and it is aiming to develop its own happiness capital. Our reporter Sonam Yuden caught up with the former education minister about what the flag presentation meant and Brazil's idea of happiness capital and its relation with the gross national happiness. Take a look. So at the inaugural Happiness Summit in Brasilia on the August 13th, you were presented with the Brazilian national flag. So can you share us the reason behind this honor, la? The message that came with the presentation of the flag was that Bhutan's core vision of gross national happiness sank in very well with the audience. As many as 5,000 in the big auditorium, of the National Museum of Brasilia. The Honorable Congresswoman who presented the flag together with the chief host who invited me to Brasilia this time said that the message for Brazil was very loud and clear. So it was in fact an expression of gratitude and appreciation that the flag was presented. And I would have to believe that it is not a presentation made to me as an individual. It is in fact a recognition and acknowledgement of Bhutan and the big vision of our country articulated by His Majesty the Fourth King, Druk Gyalpo Jigme Singye Wangchuck. Moving on, I want to understand what does this gesture mean la, between the relationship of Bhutan and Brazil in terms of the shared values and goals that we hold la. Both Brazil and Bhutan have this deep and passionate desire for peace in the world, for the well-being of our people, the integrity of our planet Earth. Brazil was the first country outside Bhutan to host the big international conference on gross national happiness in 2005. As a matter of fact, the Brazilian parliament made a small change to their constitution to incorporate pursuit of happiness as a fundamental human goal, and this was inspired by Bhutan. So as a country and as a people, Brazilians are very keen to learn as much from Bhutan as possible as they pursue their own dream to make their country and the people as happy as possible. So it is the dream for a shared future, pursuit of the same basic human desire, happiness, and our deep commitment to protecting the integrity of our planet Earth. That's what unites us. Lass la. As you mentioned that Brasilia is now pursuing happiness in their country, my last question to you is that how do you think the gross national happiness that is practiced in our country can be adapted and integrated in other countries like Brasilia la? Generally, as a matter of principle, happiness is not to be pursued. It must ensue, as the great survivor of the Holocaust, Viktor Frankl would say. Bhutan, we do not actually advise or advocate that happiness is to be learned or practiced by other countries. So Brazil is committed to pursuing happiness, and they are very keen to learn about gross national happiness. They're actually setting up institutions dedicated to pursuing gross national happiness. So the inspiration that comes from Bhutan is in fact very, very obvious and very natural. Even though, having said that, I believe that if we truly, honestly and sincerely make gross national happiness as an authentic development practice in the country, people will soon notice it, and we will be inspiring the world not so much by saying, but by showing, and that is important. Now in sports, in the ongoing SAFF Under-20 Championship, 10-man Bhutan pulled off a spectacular 2-1 victory against the Maldives earlier today. Controlling most of the early proceedings, Bhutan took the lead in the 20th minute when Jigten Dorji tapped in a well-worked cross. 5 minutes into the second half, Bhutan was reduced to 10 men after goalkeeper Rigzin Sonam was shown a straight red card for allegedly handling the ball outside the box, denying an opposition striker a clear goal-scoring opportunity. The Maldives forward Firok converted the resulting free kick to level the scores. Despite being one man down, the Dragon Boys played defensively and relied on quick counterattacks to keep their hopes alive. In the final minutes of regular time, midfielder Jigten Dorji provided a crucial assist to substitute Ngawang Chophel, who scored the winning goal. The win confirms Bhutan's spot in the semi-finals, where they will face either host nation Nepal or Bangladesh. Now a reminder of the headlines. His Majesty the King and Her Majesty the Gyaltsuen received the King and Queen of Lesotho at Trashidzong. Energy and Natural Resources Minister say Punatsangchhu 1 hydroelectric project will go ahead with dam construction. And Bhutan's under-20 boys beat the Maldives 2-1 through to the semi-finals of the SAFF Championship. In a weather forecast from the NCHM, tomorrow will be mostly cloudy to cloudy with light rain expected over the country. And on Friday and Saturday, similar weather is in forecast, with moderate rainfall likely at isolated places over southern and eastern parts of the country. Thunderstorms with gusty winds are likely over isolated places of the country during the same period. And that's it from the newsroom today. You can get all our stories on our website bvs.bt and our social media accounts. Take care and see you soon. The Samtse College of Education invites sealed tender from eligible bidders for the supply of library books for the financial year 2024 to 2025. The bidding documents can be downloaded from their website www.sce.edu.bt, and it must be submitted within 11th of September 2024 before 12 noon, and it will be opened on the same day at 2:30 p.m. For further details, please contact the administrative section at 05365274 during office hours. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144, or contact the nearest RICBL branch office. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱེད་ཚེ་ཕྱག་ནི་ལུ་ག། བདའ་ཟ་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་ 60 ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. in 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Samtse College of Education invites sealed tender from eligible bidders for the supply of library books for the financial year 2024 to 2025. The bidding documents can be downloaded from their website www.sce.edu.bt, and it must be submitted within 11th of September 2024 before 12 noon, and it will be opened on the same day at 2:30 p.m. For further details, please contact the administrative section at 05365274 during office hours. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནམ་མེད་ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐས་འཛེག་ཕླག་ནི་ལུ་དགའ། བདའ་ཟ་སྐས་འཛེག་ཕླག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Samtse College of Education invites sealed tender from eligible bidders for the supply of library books for the financial year 2024 to 2025. The bidding documents can be downloaded from their website www.sce.edu.bt and it must be submitted within 11th of September 2024 before 12 noon, and it will be opened on the same day at 2:30 p.m. For further details, please contact the administrative section at 05365274 during office hours. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་ལྟ་སྟེ་ང་ཡང་གནམ་མེད་ས་མེད་ལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས་ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱེད་ཚེ་ཕྱག་ནི་ལུ་ག། བདའ་ཟ་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo, you're watching the English news on BBS with me, Kipchu. In the headlines, His Majesty the King and Her Majesty the Gyaltsuen received the King and Queen of Lesotho at Tashijong. Energy and Natural Resources Minister say Punatsangchhu 1 hydroelectric project will go ahead with dam construction. And Bhutan's under-20 boys beat the Maldives 2-1 through to the semi-finals of SAFF Championship. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the throne room in Tashijong this morning. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashijong this morning in an elaborate chibral ceremony, where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desuung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. Close to 2,700 university graduates will sit for the Bhutan Civil Service Examination this year. The preliminary examination results were declared today. The overall pass percentage stands at over 65%, an increase of 4 percentage points compared to last year. Over 4,800 graduates registered for the preliminary examination, with nearly 4,100 taking the test. The cutoff mark was set at 50%. Those who have passed the PE will sit for the main exam along with over 540 graduates of Bachelor's in Education, MBBS and BSc Nursing. They will compete for over 1,300 slots in the civil service. 123 seats are allocated for public administration, finance and legal services. 280 slots have been identified for postgraduate diploma in education and 410 for bachelor's in education. Additionally, according to the Royal Civil Service Commission, there are 493 vacancies in technical services which are subject to change. Document verification for those eligible for the main exams will commence on the 26th of August in Thimphu. Candidates are required to appear in person with their original documents for the verification process. The main examination will be held from the 3rd to the 5th of October. With additional information from Pema Tshomo, this is Sonam Yuden for BBS News. To help travelers receive real-time roadblock updates on national highways, the Department of Surface Transport launched the Bhutan Road Watch System mobile application. The app also allows the public to send roadblock information directly to the department. According to the department, this new app will help maintain a comprehensive roadblock database. People have welcomed the initiative, saying the app will help them avoid risks and unnecessary delays. Infrastructure and Transport Minister Chandra Bahadur Gurung, along with the GovTech Agency Secretary and officials from the JICA Bhutan office, launched the app today. Previously, the department relied on their Facebook presence to disseminate roadblock information, as the earlier Bhutan Road Safety app did not fulfill its intended purpose. Development of the current app began in 2018. The Bhutan Road Watch System app is available for download on both Play Store and App Store. We will be able to disseminate information related to roadblock that is caused by natural calamities, for example, landslide and flooding, and also road closure, if suppose there is road maintenance work and if there is road closure, and also some cautionary information, even if road is not permanently closed. On the app, users can click on roads marked with signs to access details such as the road name, location, and estimated time of clearance. People can also send roadblock information to the department via Facebook Messenger, which will then be updated on the app. This would benefit all the drivers. After loading our vehicle from Jirikong, we directly travel towards Thimphu to arrive at dinner time. So we get stuck at sudden roadblocks on the way. The launch of the application would mostly benefit private vehicle owners. They do not know where the roads are blocked, and using the app would provide convenience to them. It would also benefit taxi drivers who are educated. ད་ང་བཅས་ཊེག་སི་ཌ་རའི་བར་ནང་ལུ་ལ་ལུ་ཆོས་བལྟ་བཏུབ་ལ་ལུ་ཆོས་མ་བལྟ་ཡོད། The Bhutan Road Watch system was developed under JICA's Project for Capacity Development on Countermeasures for Slope Disasters on Roads in Bhutan with a fund of about 800,000 ngultrum. Today, the country has over 2,500 kilometers of national highways. For Tashi Chezom, this is Deki Lhazom for BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS yesterday. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཀ་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུངས་ཐང་ནང་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, head race tunnel, and intake structure, are all complete. According to the PHPA 1 official, completing the dam will take at least 4 more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. The Dzongkhag Tshogdu in Pema Gatshel discussed the need to allocate a separate budget for the construction of a new hostel for the monks. Currently, due to the lack of infrastructure, monks still reside in the old dzong, while the district administration moved to the new Druk Migyur Dechen Dzong at Denchi last year. The Pema Gatshel Rabdey could not move to the Druk Migyur Dechen Dzong last year as the new dzong does not have hostel facility for the monks. A few monks are accommodated in the attic of Lam Nete's residence to perform daily rituals in the dzong. Rest of the monks reside in the old dzong. Lam Nete said it is inconvenient to manage transportation for the monks while performing major rituals in the dzong. ད་ལྟོ་ཨ་ནི་ལས་ཕར་གཟིགས་མི་འདི་འབད་བ་ཅིན་ད་ནི་ཤམ་བ་ནང་ཨིན་ལགས། ནི་ཏེ་ཡར་གུ་ཊི་ཟེར་གནམ་མེད་ས་མེད་ཡར་ལྟག་ལས་སྤང་ཁ་ཟེར། These rooms are on the attic, which are supposed to be used as an office space. These rooms don't have fans even in such a hot place. The rooms can hardly accommodate 20 monks, so we are facing inconvenience as there's no place for the monks to stay. ཅིག་ལས་ཀྱི་མི་ཤོང་ཟེར་ཞུ་ནི། ཨ་ནི་སྦེ་ད་ཨ་ལུ་ཚུ་ད་བཞུགས་ས་ས་གོ་འདི་མེད་པས་ད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཞུ་ནི། The issue was discussed in the recent Dzongkhag Tshogdu. The construction of hostel or drasha requires a huge budget, which the district could not allocate. Therefore, they are seeking a separate budget from the government. If we allocate the budget from the district, even the entire fiscal year's budget won't be enough for drasha construction. Additionally, most of the construction works for Gende and Drasangs have been funded by the Department of Culture so far. Lam Nete said that the monks will have to vacate the old dzong any moment, as the Geden Ditsok decided to open a school for astrology studies in the old structure. If the central monastic body commands us that the astrology school will open on a given date and asks us to move out to the new dzong, we will have to do so immediately. We will have trouble without any space to live. I'm concerned because on the first day of the ninth month of the Bhutanese lunar calendar, the monks have to return from Yongla Goenpa. So I'm worried about where my monks will be accommodated. ནཱ་སྡོད་ན་ཟེར་ཏེ་ཚ་གྱང་སྦོམ་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། Following an extensive deliberation, the Dzongkhag Tshogdu members have decided to write to the Department of Culture requesting a separate budget allocation for the construction of drasha at Druk Migyur Dechen Dzong. The district culture sector had already submitted a letter outlining the construction needs and provided the necessary drawings to the Department of Culture and Dzongkha Development. Pema Gatshel Rabdey currently has over 170 monks. For Thinley Dorji in Pema Gatshel, this is Kinzang Lhaden, BBS News. The former Education Minister Thakur Singh Paudel was presented the Brazilian national flag on the 13th of August during the inaugural Happiness Summit in Brazil's capital, Brasilia. This was in recognition of the former minister's opening keynote address at the summit. He said that Brazil is inspired by Bhutan's gross national happiness development paradigm and it is aiming to develop its own happiness capital. Our reporter Sonam Yuden caught up with the former education minister about what the flag presentation meant and Brazil's idea of happiness capital and its relation with the gross national happiness. Take a look. So at the inaugural Happiness Summit in Brasilia on the August 13th, you were presented with the Brazilian national flag. So can you share us the reason behind this honor, la? The message that came with the presentation of the flag was that Bhutan's core vision of gross national happiness sank in very well with the audience. As many as 5,000 in the big auditorium of the National Museum of Brasilia. The Honorable Congresswoman who presented the flag together with the chief host who invited me to Brasilia this time said that the message for Brazil was very loud and clear. So it was in fact an expression of gratitude and appreciation that the flag was presented. And I would have to believe that it is not a presentation made to me as an individual. It is in fact a recognition and acknowledgement of Bhutan and the big vision of our country articulated by His Majesty the Fourth King Druk Gyalpo Jigme Singye Wangchuck. Moving on, I want to understand what does this gesture mean, la, between the relationship of Bhutan and Brazil in terms of the shared values and goals that we hold, la? Both Brazil and Bhutan have this deep and passionate desire for peace in the world, for the well-being of our people, the integrity of our planet Earth. Brazil was the first country outside Bhutan to host the big international conference on gross national happiness in 2005. As a matter of fact, the Brazilian parliament made a small change to their constitution to incorporate pursuit of happiness as a fundamental human goal, and this was inspired by Bhutan. So as a country and as a people, Brazilians are very keen to learn as much from Bhutan as possible as they pursue their own dream to make their country and the people as happy as possible. So it is the dream for a shared future, pursuit of the same basic human desire, happiness, and our deep commitment to protecting the integrity of our planet Earth. That's what unites us. Yes la. As you mentioned that Brasilia is now pursuing happiness in their country, my last question to you is that how do you think the gross national happiness that is practiced in our country can be adapted and integrated in other countries like Brasilia la? Generally, as a matter of principle, happiness is not to be pursued, it must ensue, as the great survivor of the Holocaust, Viktor Frankl would say. Bhutan, we do not actually advise or advocate that happiness is to be learned or practiced by other countries. So Brazil is committed to pursuing happiness, and they're very keen to learn about gross national happiness. They're actually setting up institutions dedicated to pursuing gross national happiness. So the inspiration that comes from Bhutan is in fact very, very obvious and very natural. Even though, having said that, I believe that if we truly, honestly and sincerely make gross national happiness as an authentic development practice in the country, people will soon notice it, and we will be inspiring the world not so much by saying, but by showing, and that is important. Now in sports, in the ongoing SAFF Under-20 Championship, 10-man Bhutan pulled off a spectacular 2-1 victory against the Maldives earlier today. Controlling most of the early proceedings, Bhutan took the lead in the 20th minute when Jitsun Dorji tapped in a well-worked cross. 5 minutes into the second half, Bhutan was reduced to 10 men after goalkeeper Rigzin Sonam was shown a straight red card for allegedly handling the ball outside the box, denying an opposition striker a clear goal-scoring opportunity. The Maldives forward Firok converted the resulting free kick to level the scores. Despite being one man down, the Dragon Boys played defensively and relied on quick counter-attacks to keep their hopes alive. In the final minutes of regular time, midfielder Jitsun Dorji provided a crucial assist to substitute Ngawang Chophel, who scored the winning goal. The win confirms Bhutan's spot in the semi-finals, where they will face either host nation Nepal or Bangladesh. Now a reminder of the headlines. His Majesty the King and Her Majesty the Gyaltsuen received the King and Queen of Lesotho at Tashichho. Energy and Natural Resources Minister say Punatsangchhu 1 hydroelectric project will go ahead with dam construction. And Bhutan's under-20 boys beat the Maldives 2-1 through to the semi-finals of the SAFF Championship. In a weather forecast from the NCHM, tomorrow will be mostly cloudy to cloudy with light rain expected over the country. And on Friday and Saturday, similar weather is in forecast, with moderate rainfall likely at isolated places over southern and eastern parts of the country. Thunderstorms with gusty winds are likely over isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Samtse College of Education invites sealed tender from eligible bidders for the supply of library books for the financial year 2024 to 2025. The bidding documents can be downloaded from their website, www.sce.edu.bt, and it must be submitted within 11th of September 2024 before 12 noon, and it will be opened on the same day at 2:30 p.m. For further details, please contact the administrative section at 05365274 during office hours. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་ལྟ་སྟེ་ང་ཡང་གནམ་མེད་ས་མེད་ལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱེད་ཚེ་ཕ་ནི་ལུ་ཀ། བདའ་ཟ་ཁྱེད་ཚེ་ཕ་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་ལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་ལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises With due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built, how much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Samtse College of Education invites sealed tender from eligible bidders for the supply of library books for the financial year 2024 to 2025. The bidding documents can be downloaded from their website www.sce.edu.bt, and it must be submitted within 11th of September 2024 before 12 noon, and it will be opened on the same day at 2:30 p.m. For further details, please contact the administrative section at 05365274 during office hours. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་བཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་བཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། བརྡ་བཟའ། ཧ། བརྡ་བཟའ་ཁྱེད་ཚེ་ཕྱག་ནི་ལུ་ག། བརྡ་བཟའ་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བརྡ་བཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.